དཔལ་ལྡན་བླ་མ་དམ་པ་རྣམས་ལ་སྐྱབས་སུ་མཆིའོ། བྱིན་གྱིས་བརླབ་པར་མཛད་དུ་གསོལ་ཟེར། ད་རྗེ་མཁན་ཁྲི་རབས་70པའི་གི་གསུང་གང་ཤར་གཏམ་གྱི་ཕྲེང་བ་ཟེར་མི་འདི་ནང་ལས་མར་འཕྲོ་མཐུད། ད་སྐབས་སུ་བབ་པ་འདི་ཏེ་སྐྱབས་རྗེ་ཞིང་གཤེགས་དམ་པ་བྱ་བྲལ་སངས་རྒྱས་རྡོ་རྗེ་ཏེ་རྟ་མགོ་ལུ་བྱོན་ཏེ་ཡར་བཀའ་ཆོས་འདི་ཚུ་གནང་སྦེ་སྦེ་ཏེ་དགུང་ཞག་གཉིས་བཞུགས་ཞིནམ་ཏེ་ལོག་མར་བྱོན་ཚར་བའི་གི་ཤུལ་ཤུལ་ཨིན་ལགས། ད་ཨ་ནི་གི་ཤུལ་ཤུལ་ལུ་ཨ་ནི་གི་ཏེ་དུས་དེའི་ཚེ་དུས་དེ་ནང་འོང་ལགས། ཏེ་བསྟན་འཛིན་ཡོངས་ཀྱི་དགེ་བའི་བཤེས་གཉེན་ཆེན་པོ་ངག་དབང་དགེ་འདུན་རིན་ཆེན་ཞེས་མཚན་ཡོངས་སུ་གྲགས་པ་དེ་ཉིད་ཟེར། ད་སྐྱབས་རྗེ་ཞིང་གཤེགས་དམ་པ་ཏེ་དགེ་འདུན་རིན་ཆེན་ཡར་རྟ་མགོ་ལུ་ཏེ་སྒྲུབ་སྡེ་གི་དབུ་འཛིན་སྦེ་བྱོན་མི་གི་སྐོར་ལས་ཨིན་པས་ལགས། ད་ཨ་ནི་གི་ལོ་རྒྱུས་འདི་ཚུ་ཏེ་ང་བཅས་ར་ཏེ་ད་ཁ་གསལ་ཏོག་ཏོ་སྦེ་ཏེ་དེ་སྒང་ཏེ་ད་ཁྲི་རབས་70པ་ཏེ་ཁོང་ར་ཡར་བཞུགས་འབད་ནི་འདི་གིས་ད་ཧིང་སངས་ས་སྦེ་ཁོང་གིས་མཁྱེན་མས་པ་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་བསྟན་འཛིན་ཡོངས་ཀྱི་དགེ་བའི་བཤེས་གཉེན་ཆེན་པོ་ངག་དབང་དགེ་འདུན་རིན་ཆེན་ཟེར་ད་མཚན་ཡོངས་གྲགས་ཏེ་ད་རེས་ནངས་པ་ཨ་ནི་སྦེ་ཡོད་མི་འདི་ཧེ་མ་ཏེ་སྤ་རོ་ཀུན་དགའ་ཆོས་གླིང་ཟེར་མི་དགོན་པ་ཏེ་ཀུན་དགའ་ཆོས་གླིང་འདི་ག་གིས་མཁྱེན། ཏེ་ཡར་གསང་ཆོས་འཁོར་གྱི་འོག་ལུ་ཡོད་སྨོ་ཤིག་ལགས། ཏེ་གསང་ཆོས་འཁོར་གྱི་འོག་ལུ་མར་ད་ལྟོ་ཏེ་ས་ཆ་ག་ནི་བ་ཉམས་དགའ་ཏོག་ཏོ་ཅིག་ནང་ལུ་ཏེ་ད་རེས་ནངས་པ་འབད་བ་ཅིན་ཏེ་ད་ང་བཅས་ར་རྒྱལ་ཡུམ་སྐུ་འཁོར་འདི་ཚུ་གིས་ཏེ་བདག་འཛིན་འཐབ་གནང་སྟེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་སྤ་རོ་ཀུན་དགའ་ཆོས་གླིང་ཟེར་མི་གི་དགོན་པ་ད་ཀུན་དགའ་ཆོས་གླིང་ཟེར་མི་འདི་ཏེ་མ་པ་སྤྱིར་བཏང་གི་ཏེ་ཧེ་མ་བཟུམ་ཅིག་འབད་བ་ཅིན་ཏེ་ད་ཡར་ལས་མར་གསང་ཆོས་འཁོར་གྱི་ཏེ་ད་ཕྱོགས་ལས་འདི་ཚུ་གིས་བཞེངས་བཞེངསམ་བཟུམ་ཅིག་ཨིན་མས་ལགས། ཏེ་བར་ན་ཀོ་ལས་ཉམས་ཆག་ཤོར་ཏེ་གིས་སྦེ་ཏེ་སྐུ་ཞབས་ཚེ་རིང་དཔལ་འབྱོར་གྱི་སྐབས་ལུ་ཏེ་ཉམས་བཅོས་ཞུ། ཏེ་སྐུ་ཞབས་ཚེ་རིང་དཔལ་འབྱོར་གྱི་རྩ་བའི་བླམ་རྗེ་ངག་དབང་རྒྱལ་མཚན་བཞུགས་བཞུགས་པའི་ལོ་རྒྱུས་ཨིན་པས། ད་ཨ་ནི་སྦེ་སྦེ་ཏེ་ལོག་ཤུལ་ཤུལ་ཏེ་ད་ཡབ་ཞིང་གཤེགས་དམ་པ་ཨོ་རྒྱན་རྡོ་རྗེ་གིས་ཏེ་རོགས་ཁོང་རའི་ཕ་མེས་ཀྱི་སྐབས་ཀྱི་ད་ཨ་ནི་འདི་ཚུ་ཚུར་ཏེ་ཉམས་བཅོས་འབད་བའི་སྐབས་ལུ་ཏེ་ཧེ་མ་ཡར་གསང་ཆོས་འཁོར་ཡང་ཏེ་ད་ཕྱོགས་ལས་རིམ་བྱོན་འདི་ཚུ་གི་གདན་ས་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་ཕྱོགས་ལས་ཤཱཀྱ་བསྟན་འཛིན་ཕྱོགས་ལས་འཇིགས་མེད་བསྟན་འཛིན་འདི་ཏེ་ཡབ་ཨོ་རྒྱན་རྡོ་རྗེ་གི་ཏེ་ད་དེ་ནང་ལུ་ཕེབས་ཕེབསཔ་ཨིན། ད་ཨ་ནི་ལས་ཏེ་ལོག་ཤུལ་ཤུལ་ཡར་སྤ་རོ་གསང་ཆོས་འཁོར་འདི་ཏེ་མེ་མཆོད་བཞེས་སྦེ་ལོ་ཧ་ལམ་ཅིག་ལུས་ཅི་ལགས། ད་ཨ་ནི་གི་ཤུལ་ཤུལ་ལུ་ཏེ་སླར་ཡང་ཏེ་སྤྱི་ལོ་1980གྲངས་ལས་ཚུར་ཏེ་ཡབ་ཨོ་རྒྱན་རྡོ་རྗེ་གིས་སྦེ་དེ་ལས་ཡར་གྱི་འདི་ཏེ་ཚུར་རྩིས་ལེན་ཏེ་གིས་སྦེ་ཡར་མ་བཏུབ་བཏུབ་སྦེ་ཉམས་བཅོས་ཞུ། ད་རེས་ནངས་པ་བཤད་པའི་གི་སྡེ། ད་ཨ་ནི་གི་འོག་ལུ་ཀུན་དགའ་ཆོས་གླིང་འདི་ཏེ་ཚུར་ཏེ་ད་རྩིས་ལེན་ཏེ་གིས་སྦེ་ཏེ་བར་ན་ཀོ་ལས་ཚར་གཅིག་སྐུ་ཞབས་ཚེ་རིང་དཔལ་འབྱོར་གྱི་ཕྱག་ལུ་ཚུད་སོང་ནུག་པ་ལགས། ཏེ་ཨ་ནི་སྦེ་སྦེ་ཏེ་ད་མར་ཡང་ཉམས་བཅོས་མ་བཏུབ་བཏུབ་སྦེ་ཞུ། ཏེ་མར་སྒྲུབ་སྡེ་བཙུགས་ཏེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་ཀུན་དགའ་ཆོས་གླིང་ལུ་ཏེ་ང་བཅས་ཀྱི་སྐྱབས་རྗེ་ཞིང་གཤེགས་དམ་པ་དགེ་འདུན་རིན་ཆེན་ཧ་ལམ་ལོ་ལྔ་དྲུག་ཅིག་བཞུགས་བཞུགསཔ་ཨིན་པས་ལགས། ད་ལོ་གསུམ་ཐེངས་པོ་ཅིག་ཏེ་དེ་གུ་ལུ་བསྡོམས་ཀྱིས་འབདཝ་ད་ལུ་ལོ་ལྔ་དྲུག་ཅིག་ཨིན་མི་ཚུལ་ཅིག་ཡོད། ད་ཨ་ནེམ་ཅིག་ཕར་ཏེ་ཀུན་དགའ་ཆོས་གླིང་ལུ་ཏེ་ད་དེའི་སྐབས་ལུ་ཏེ་ཁོ་རའི་གི་ཡུམ་འདི་ཏེ་དགོངས་པ་རྫོགས་འབད་ཞིནམ་ལས་ཏེ་ཡུམ་གྱི་ཏེ་ད་དགེ་རྩ་བཟུམ་ཅིག་སྦེ་ཏེ་མི་འཁྲུགས་པའི་གི་བསྙེན་པ་ལས་འགོ་བཙུགས་ཏེ་གིས་སྦེ་ཏེ་ལོ་གསུམ་ཐེངས་པོ་ཅིག་བཞུགས་ཅི་ལགས། ད་ཨ་ནི་བཞུགས་པའི་གི་སྐབས་ལུ་ཏེ་ད་དེ་ནང་ལུ་ང་བཅས་ར་གཙོ་བོ་འདི་མར་སྤ་རོ་རབ་སྡེའི་གྲྭ་ཚང་ནང་ལས་བྱོན་མི་གི་ཏེ་སྤ་རོ་རབ་སྡེ་གི་གྲྭ་ཚང་ནང་གི་དགེ་བཤེས་མང་ཤོས་ཅིག་ཏེ་སྐྱབས་རྗེ་ཞིང་གཤེགས་དགེ་འདུན་རིན་ཆེན་གྱི་སློབ་མ་ཨིན། ད་ཨ་ནི་སྐབས་ལུ་ཏེ་ཡར་བྱཱར་བྱཱར་ཏེ་ཡར་ལུ་འགྱོ་ཏེ་ཕྱག་དཔེ་འདི་ཚུ་ཞུ། ཏེ་དེའི་ནང་ལུ་ཏེ་ད་ཕྱི་ཁ་ལས་ཏེ་ང་བཅས་ར་ག་ཅི་ལོ་ནཱ་སློབ་དཔོན་དབྱངས་སློབ་གྲུབ་སངས་རྒྱས་རྡོ་རྗེ། དེ་བཟུམ་སྦེ་ཏེ་ཕར་ད་རེས་ཉི་ཟེར་སྒང་གི་བླམ་གྲུབ་བླམ་དབང་གྲགས་ལ་སོགས་པ་ཨིན་ལགས། ལྟ་བུ་ན་བུ་ཕར་ཕྱག་ཞུ་སྡོད་མི་ཁོང་ཨིན་པས། ད་ཨ་ནི་འབདཝ་ད་ལུ་ཏེ་ད་སྐལ་ལྡན་གྱི་གདུལ་བྱ་འདི་ཚུ་ལུ་ཆོས་ཀྱི་འཁོར་ལོ་བསྐོར་ཏེ་གིས་སྦེ་ཏེ་བཞུགས་ཡི་ཟེར་མི་ཅིག་གོ་ཡི་ཟེར་མས་པ་ལགས། ཏེ་ད་དགེ་འདུན་རིན་ཆེན་ཟེར་མི་འདི་དེ་ལས་ཏེ་ཁོ་ར་སྤྱིར་བཏང་གི་ཏེ་ད་ཐུགས་དམ་ལུ་བཞུགས་པའི་གི་ཏེ་ཐུན་གྱི་བར་གསེབ་ལས་ཀུན་དགའ་ཆོས་གླིང་ཞེས་བྱ་བའི་དགོན་པ་རང་དོན་རིམ་གཉིས་ཀྱི་ཟག་མེད་ཐུགས་དམ་ན་མ་གཡོས་བཞིན་ཟེར་ལྟ་བུ་ན་བུ་ཁོ་རའི་ཐུགས་དམ་འདི་ཚུ་ཏེ་སྣང་མེད་ཀྱི་ཁ་ལུ་ཏེ་སྐལ་ལྡན་གྱི་གདུལ་བྱ་རྣམས་ལུ་ཆོས་ཀྱི་འཁོར་ལོ་བསྐོར་ཏེ་གིས་སྦེ་བཞུགས་ཡི་ཟེར་གོ་ཡི་ཟེར། ད་ཁོང་གི་མཚན་ལུ་ཞུ་སྲོལ་མ་འདྲཝ་ཐ་སྙད་ག་དེ་སྦེ་ར་འདུག་ཟེར་བ་ཅིན་ད་ནུབ་ཕྱོགས་པ་འདི་ཚུ་གིས་ཏེ་ད་ཁོ་ར་འཁྲུངས་སའི་གི་ཏེ་གནས་འདི་བྱག་ཕུག་ནང་ཏེ་འབད་ནི་འདི་གིས་ཏེ་བྱག་ཕུག་ནང་འཁྲུངས་པའི་རྒྱུ་མཚན་གྱིས་ཏེ་ང་བཅས་ར་སྤ་རོ་པའི་ཁ་ནང་འབདཝ་ད་ལུ་དགེ་བཤེས་བྱ་ཁུ་ཟེར། ཏེ་ད་སྐྱབས་རྗེ་ཞིང་གཤེགས་དམ་པ་ཁོ་རའི་གི་བསེ་རུ་གི་གཏམ་ནང་ལུ་ཡོད་ལགས། དབེན་གནས་བྲག་གི་ཕུག་ཏུ་སྐྱེས་པ་ལས། གཅིག་པུར་གནས་ལ་དགའ་ཡི་བག་ཆགས་ཀྱིས་ཟེར་གསུངས་ཏེ་ཡོད། ཏེ་ཁོ་ར་འཁྲུངས་སའི་གི་བྱག་ཕུག་འདི་ནང་ལུ་ཏེ་ནཱ་ཡོད་ཡོད་ཁོ་རའི་གི་སློབམ་ཏེ་ད་ཆུ་ཁ་གི་གནས་བརྟན་སྒྲུབ་ཞིང་གཤེགས་ཏེ་བླམ་ཕན་ཐོགས་ཀྱིས་ཏེ་འགོ་འདྲེན་འཐབ་སྟེ་གིས་སྦེ་ཏེ་ཕར་ལུ་ཏེ་བླམ་ཕན་ཐོགས་དང་རོགས་ད་རེས་ཏེ་ཕར་སྟག་ཚང་བླམ་སྒྲུབ་བླམ་རིག་འཛིན་པོ་ཨིན་པས་ལགས། ཏེ་ཁོང་གིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཏེ་ལྷ་ཁང་ཆུང་ཀུ་ཅིག་བཞེངས་སྦེ་སྦེ་ཚུར་དཔལ་ཕུག་ནང་འོང་སའི་ལམ་ཁར་ར་ཨིན། ད་ ཏེ་ཨ་ནཱ་ལུ་ཏེ་ད་འཁྲུངས་མི་གི་རྒྱུ་མཚན་ལས་བརྟེན་ཏེ་གིས་སྦེ་ཏེ་མཚན་འདི་ཏེ་ད་གཡུས་ཁར་བཞུགས་པའི་སྒང་ལས་ར་ཏེ་བྱ་ཁུ་ནང་གི་ཁུ་འབད་ནི་འདི་གིས་མིང་འདི་མཚན་འདི་བྱ་ཁུ་བྱ་ཁུ་ཟེར། ཏེ་གཅིག་འདི་ང་བཅས་ར་གཏེར་སྟོན་བསོད་ནམས་རྒྱལ་པོ་ལས་རབ་གླིང་པ་གི་ཡང་སྲིད་འཁྲུལ་མེད་ཨིན་པས། ཏེ་གཏེར་སྟོན་བསོད་ནམས་རྒྱལ་པོ་ལས་རབ་གླིང་པ་གིས་ཏེ་ལུང་བསྟན་ནང་ལུ་ག་དེ་སྦེ་གསུངས་ཡི་ཟེར་བ་ཅིན་ཏེ་མ་འོངས་པ་ན་ང་ཡང་ཏེ་འབྲུག་སྤ་གྲོ་སྟག་ཚང་གི་ཏེ་ཕྱོགས་སུ་ལུ་ཏེ་ད་སྐྱེས་པ་སྟག་ལོ་ཅིག་སྦེ་སྟག་ལོ་པ་ཅིག་སྦེ་ཏེ་སྐྱེ་ནི་གི་ལུང་བསྟན་ཡོད་ཟེར། ཨ་ནི་འབདཝ་ད་ལུ་ཏེ་སྐྱེ་སའི་གི་གནས་ཏེ་དགུང་ལོ་གི་དགུང་ཟླ་འབདཝ་ད་ལུ་ཏེ་ཀྲིག་ཀྲི་ཏེ་ང་བཅས་ཀྱི་རྗེ་དགེ་འདུན་རིན་ཆེན་ཕོགཔ་ཨིན་ལགས། ད་ཨ་ནི་འདི་ཚུ་ཁོ་རའི་གི་རྣམ་ཐར་གྱི་སྐབས་ལུ་ག་དེམ་ཅིག་ཞུ་ཚར་ཡི། ཏེ་ཨིན་རུང་ད་ཨ་ཙི་རེ་དེ་ཚུ་མ་གསལ་མི་ཡོད་པ་ཅིན་བར་ན་ཁོ་ལས་ཏེ་ཞག་དང་ཞོ་ཁ་སྦེ་ཞུ་དཔ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་སྤ་རོ་གི་ཁ་ཐུག་ལུ་ད་ཁོ་གི་མཚན་ལུ་ཏེ་དགེ་བཤེས་བྱ་ཁུ་ཟེར། དེ་ལས་བོད་པ་འདི་ཚུ་གིས་འབད་བ་ཅིན་ཆོས་སྐད་ལྟར་དུ་སྦེ་དགེ་བཤེས་བྲག་ཕུག་པ་ཟེར། ད་དེ་སྦེ་ཏེ་ཤར་ཕྱོགས་པ་འདི་ཚུ་གིས་འབད་བ་ཅིན་ད་ཨ་ནི་གི་སྒྲ་ཏེ་སྒྲ་མ་འཐབ་ལས་བརྟེན་ནི་དགེ་བཤེས་བྱ་ཁུ་ཟེར་ཏེ་ཨ་ནི་སྦེ་སླབ་ཨིན་ཟེར་མས། ཏེ་ཧེ་མ་ཕར་བུམ་ཐང་ལུ་ཏེ་མཁན་པོ་ཟླ་ཟེར་ཟེར་གནམ་མེད་ས་མེད་རྙིང་མ་གི་མཁན་པོ་མཁས་པ་ཅིག་བཞུགས་ནུག་ལགས། དེ་ལས་ནཱ་ནུབ་ཕྱོགས་ཀྱི་ཁ་ཐུག་ལུ་ཏེ་དགེ་བཤེས་བྱ་ཁུ་ཟེར། ད་ཨ་ནི་སྦེ་བཞུགསཔ་ད་ལུ་ཏེ་ཤར་ཕྱོགས་ཚུ་གིས་སླབ་ཨིན་ཟེར་མས། ཝའི་ཨ་ནི་མཁན་པོ་ཟླ་ཟེར་འདི་དང་དགེ་བཤེས་བྱ་ཁུ་འདི་རྩོད་པ་རྐྱབ་བཅུག་པ་ཅིན་ག་རྒྱལ་འོང་ག་སྨོ་ཟེར་ཏེ་སླབ་པའི་གི་ལོ་རྒྱུས་འདུག། ད་དེ་ཚུ་ང་བཅས་ར་སྐྱོན་སྦེ་མེན་པ་ལགས། རང་རང་སོ་སོ་གི་གཡུས་ཁ་གི་ཁ་ཡི་གི་སྒྲ་གདངས་བརྗོད་པ་སྨོ། ད་དཔེར་ན་ང་བཅས་ར་ནཱ་ཤར་ཝང་སྤ་གསུམ་ནང་བཟུམ་ཅིག་འབད་ས་ཅིག་རུང་ཏེ་ད་ཧཱཔ་དང་སྤ་རོ་པའི་ཁ་འདི་ཧ་ལམ་འདྲ་སུ་ཅིག་ཨིན། ཨིན་རུང་ནང་གསེས་ཀྱི་ད་ཧཱཔ་དང་སྤ་རོ་པའི་ཁ་ཁོ་ར་སོ་སོ་ཡོད། དེ་དང་ཅོག་ར་འཐདཔ་སྦེ་ཤར་དང་ཝང་གི་ཁ་ཡང་ཕྱི་ལས་བལྟཝ་ད་འདྲ་དོ་བཟུམ་སྦེ་ནང་ཁོག་ནང་ཤར་ཁ་དང་ཝང་ཁ་སོ་སོ་ཨིན། དེ་གི་ནང་ལས་ད་རུང་ང་བཅས་ར་གཡུས་སྒོ་གི་བཅད་དེ་གི་འབདཝ་ལས་ཏེ་ཁོང་ར་ཤར་གྱི་ཁ་ཐུག་འབད་ས་ཅིག་རུང་ཡར་སྟོད་དང་སྨད་ཀྱི་ཏེ་ཤར་བར་ན་ཀོ་ལ་པ་གི་ཤར་གྱི་ཁ་མ་འདྲཝ་འདུག། ང་བཅས་སྤ་རོ་བཟུམ་ཅིག་འབད་དེ་འབད་ས་ཅིག་རུང་མར་སྤ་རོ་སྨད་ཀྱི་ཁ་ཡར་བར་ན་ཀོ་གི་ཁ་ཡར་ཕུ་ལས་ཡར་བཙན་ཐོ་ལ་གི་ཁ་ཏེ་ཚུར་དོ་བུ་ཕུ་ལ་གི་ཁ་འབདཝ་ད་ལུ་ཁ་ཡི་གི་སྒྲ་གདངས་གནམ་མེད་ས་མེད་མ་འདྲཝ་ཡོད་ལགས། ཏེ་ཧཱ་ར་འབད་དེ་འབད་ས་ཅིག་རུང་ཧཱ་སྟོད་དང་ཧཱ་སྨད་ཏེ་ཧཱ་དབུས་ཏེ་ཨ་ནི་འདི་ཚུ་ལུ་ཨ་ཙི་ཙི་ཏེ་རོགས་བར་ན་ཁོང་ར་གི་ངེམ་དང་ཤེས་པ་པ། ད་ང་བཅས་ར་ལྟ་བུ་ནམ་རྒྱུས་ཆ་ཡོད་མི་འབད་བ་ཅིན་ཏེ་ད་ཧཱཔ་འདྲ་འདྲ་འབད་རུང་ཁོ་ཧཱ་སྨདཔ་ཨིན་དོ་མས་ཟེར་བློ་སླབ་ཅི་ཧ་གོ་ཡོད་པ་ཏེ་ལགས། ད་དེ་མ་ད་དེ་བཟུམ་མ་ང་བཅས་ཀྱི་ནང་ལས་ཕར་འབདཝ་ད་ཤར་ཕྱོགས་ཟེར་རྩིསཔ་འོང་། ཏེ་རུང་ཤར་ཕྱོགས་ཁོ་ལུ་རྩིསཔ་བརྒྱད་འདུག། དེ་ནང་ལས་ཤར་ཕྱོགས་ཀྱི་གཡུས་ཁ་ལུ་སྐད་མ་འདྲཝ་ག་དེ་ཅིག་འདུག། ད་གཙོ་བོ་འདི་ཚང་ལ་སྦེ་སྐད་སྦེ་བརྩིཝ་མས་སྨོ། ད་ཨ་ནི་སྦེ་འབདཝ་ད་ལུ་ད་རང་གི་གཡུས་ཀྱི་ཁ་ལས་བརྟེན་ཏེ་གི་སྦེ་ཏེ་ད་མིང་འདི་ཚུ་ལུ་ཨ་ཙི་ཙི་ཏེ་སླབ་ཐངས་མ་འདྲཝ་ཏེ་ཨ་ནི་སྦེ་འགྱོཝ་ཨིན་པས། ཏེ་ད་རེས་ནངས་པ་ང་བཅས་ར་ཁ་ཡི་གི་སྒྲ་གདངས་ལས་བརྟེན་ཏེ་གི་སྦེ་ཏེ་ཁྲིད་ཁྲིད་སྐབས་སུ་བརྡ་མ་འཕྲོད་པར་འགྱོཝ་མས་པ། ཁ་ཡི་གི་སྒྲ་གདངས་ཀྱིས། ཏེ་ཨ་ནི་བཟུམ་སྦེ་དཔེར་ན་ད་རིས་ཆརཔ་རྐྱབ་ནི་མས་ཟེར་རུང་ད་རིས་ཆབ་རྐྱབ་ནི་མས་ཟེར་སྨོ་ཤིག། ཏེ་ཨ་ནི་བཟུམ་སྦེ་ཏེ་དེ་ཚུ་ཨ་ནི་ཁ་ཡི་གི་སྒྲ་གདངས་ཀྱི་ཁྱད་པར་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཤར་ཕྱོགས་པ་ལ་ལུ་ཅིག་གིས་མ་ཤེས་པར་ཏེ་དགེ་བཤེས་བྱ་ཁུ་ཟེར་ཏེ་སླབ་མི་ཐོན་ནུག་ཟེར་མས། སློབ་མ་རྣམས་ཀྱིས་ཏེ་རང་གི་གུས་ཞབས་ཀྱི་ཚུལ་གྱིས་སྦེ་སློབ་དཔོན་དགེ་བཤེས་ཟེར་ཏེ་དེ་སྦེ་ཞུཝ་ཨིན་ཟེར་མས། ད་ང་བཅས་ཡང་ཏེ་ཕ་ཇོ་སྡིངས་འོག་མ་བ་ལས་ཏེ་ཧེ་མ་ཚར་གཅིག་ལ་ལུ་ཅིག་གིས་དགེ་བཤེས་ལ་ལུ་ཅིག་གིས་ཏེ་དགེ་བཤེས་རིན་པོ་ཆེ་ཟེར་ཏེ་རིན་པོ་ཆེ་གི་མཚན་ཅིག་གསོལ་ཡི། དེ་ལས་ཞིང་གཤེགས་དམ་པ་ཁོ་ར་གིས་ད་ང་ལུ་རིན་པོ་ཆེ་ཟེར་མི་གི་མིང་མི་དགོ་ཟེར། རིན་པོ་ཆེ་ཟེར་མི་འདི་དེ་སྦེ་གང་བྱུང་མང་བྱུང་དེ་སྦེ་མེན་ཟེར། རོགས་ངོ་མ་ཐོབ་ཐང་འདི་བོད་རྒྱལ་ཁབ་ནང་འབད་བ་ཅིན་ཏེ་སྐྱབས་མགོན་རྒྱལ་བ་རིན་པོ་ཆེ་ཟེར། ང་བཅས་ཀྱི་འབྲུག་ལུང་པ་ལུ་འབད་བ་ཅིན་སྐྱབས་མགོན་ཏེ་ད་དཔལ་འབྲུག་པ་རིན་པོ་ཆེ་ཟེར། ཏེ་ད་ཨ་ནི་སྦེ་རིན་པོ་ཆེ་དེ་ཚུ་ལུ་ཐོབ་ནི་མ་གཏོགས་ཅིག་པོ་ཏེ་ཡུན་རིང་ནང་ལུ་རིན་པོ་ཆེ་གི་སྒྲ་སྦྱར་མི་ཆོག་ཟེར། ཁོ་ར་གིས་ཏེ་ད་དགོངསམ་ཁྲེལ་ཏེ་གི་སྦེ་ཏེ་རིན་པོ་ཆེ་གི་སྒྲ་འདི་ཏེ་ཡུདཔ་ཅིག་ལས་ཏེ་ཚ་སུ་ཅིག་སྦེ་ཏེ་ང་བཅས་ར་ག་ར་ཏེ་སློབ་དཔོན་དགེ་བཤེས་སློབ་དཔོན་དགེ་བཤེས་ཟེར་ཞུ་མི་འདི་ཡོངས་གྲགས་ཨིན། ཧེ་མ་ང་བཅས་ར་སྐྱབས་རྗེ་ཁྲི་ཟུར་རིན་པོ་ཆེ་ཏེ་ད་རྡོར་སློབ་ཀྱི་ཁྲི་ཐོག་ལུ་མ་བྱོན། བླམ་མཁན་མི་གི་ཁྲི་ཐོག་མ་བྱོན་མི་གི་ཧེ་མ་གི་མཚན་ལུ་ཏེ་སློབ་དཔོན་ཀུན་ནས་སློབ་དཔོན་ཀུན་ནས་ཟེར་ཏེ་ཞུ་སྲོལ་ཡོད་དོ་བཟུམ་སྦེ་ར་ཨིན་མས་ལགས། ད་ཐོག་མ་དགེ་བཤེས་ཞེས་པའི་གི་མིང་ལ་མཁས་པ་རང་སོ་གི་རྟོག་བཟོའི་འགྲེལ་པ་བྱེད་སྟངས་མི་འདྲ་བ་ཡོད་པ་འདུག་སྟེ་ཅི་ཡིན་མི་ཤེས་ཟེར་མས། ད་དགེ་བཤེས་ཟེར་མི་འགྲེལ་བཤད་རྐྱབ་སྟངས་ལེ་ཤ་འདུག་པ། ད་ང་བཅས་ར་དགེ་ལུགས་ནང་བཟུམ་ཅིག་འབད་བ་ཅིན་རུང་དགེ་བཤེས་ཟེར་ག་ལས་ཏེ་གནམ་མེད་ས་མེད་ཀྱི་མཁས་པ། ཏེ་ཡང་དམ་བཅའ་བཞག་སྟེ་གི་སྦེ་འགྱོ་དགོ་པས་ལགས། ཏེ་ད་མ་གླིང་བསྲེ་དགེ་བཤེས་ལ་སོགས་པ་མ་ཡིན་པ་ཏེ་ཡང་ལྷ་རམས་དགེ་བཤེས་ལྷ་རམས་པ་ཟེར་བ་ལས་གནམ་མེད་ས་མེད་ཀྱི་མཁས་པ་ལོ་མཁས་པའི་དཔེ་ཆ་བལྟ་སྟེ་གི་སྦེ་ཏེ་དམ་བཅའ་བཞག་སྟེ་དེ་སྦེ་འགྱོཝ་མས་སྨོ། ད་དེ་གི་དགེ་བཤེས་དེ་ཧེ་མ་ལས་ར་ང་བཅས་ར་ཏེ་བོད་ལུ་ཏེ་རུང་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཏེ་ཡར་བོད་ལུ་བྱོན། ད་ཨ་ནཱ་མར་ཏེ་ཁོ་གི་སློབ་མ་འདི་ཚུ་ལུ་ཏེ་ང་བཅས་ར་བཀའ་གདམས་ཀྱི་དགེ་བཤེས་གཉེན་ཏེ་དགེ་བཤེས་ཟེར་མི་གི་ཐ་སྙད་ལེ་ཤ་ཅིག་བྱུང་ནུག་ལགས། ད་དགེ་བཤེས་ཟེར་མི་ཐ་སྙད་འདི་ངོ་མ་འདི་ཏེ་སྟོན་པ་བཅོམ་ལྡན་འདས་ཀྱི་མདོ་འདི་ཚུ་ནང་ལུ་ཡང་གསུངས་ཏེ་འདུག། རྒྱ་གར་གྱི་ཏེ་ད་ང་བཅས་ར་ཏེ་ག་ཅི་ལོ་འཛམ་གླིང་མཛེས་པའི་རྒྱན་དྲུག་མཆོག་གཉིས་ཀྱི་ཏེ་བསྟན་བཅོས་འདི་ཚུ་ནང་ལུ་ཡང་དགེ་བཤེས་གཉེན་གྱི་ཐ་སྙད་ལེ་ཤ་གསུངས་ཏེ་ཡོད་ལགས། ད་ཨ་ནི་འབདཝ་ད་ལུ་ད་ད་རེས་ནངས་པ་ང་བཅས་ར་དགེ་བཤེས་ཟེར་མི་འདི་གི་ལུ་ ཏེ་དགེ་བཤེས་ཟེར་མི་འདི་གི་མིང་ལུ་ཏེ་རང་རང་སོ་སོ་གི་ལ་ལུ་ཅིག་གིས་རྟོག་བཟོ་གིས་ཏེ་ད་རང་གི་སེམས་ཀྱིས་སྦེ་བཟོ་སྟེ་སྦེ་ཏེ་འགྲེལ་པ་རྐྱབ་ཐངས་མ་འདྲཝ་ལེ་ཤ་འདུག། ད་དེ་ཚུ་རུང་རེ་རེ་ལུ་རུང་རེ་རེ་གི་རྒྱུ་མཚན་རེ་རེ་བཤད་ནི་འོང་ཟེར་གསུངམ་མས་ལགས། ད་དེ་ག་དེ་སྦེ་ཨིན་ན་མི་ཤེས་པས་ཟེར། ད་ཁྲི་རབས་70པ་ཏེ་ཁོ་རའི་གི་ཐུགས་འཆར་བཟུམ་ཅིག་འབད་བ་ཅིན་དགེ་བཤེས་གཉེན་ཟེར་མི་འདི་རང་ཉིད་ཀྱི་བསམ་ཚུལ་ལྟར་སྨྲས་ན། རང་དོན་བཀའ་དང་བསྟན་བཅོས་ཀྱི་རིགས་ལ་ཐོས་བསམ་སྒོམ་གསུམ་གང་ཡང་རུང་བ་མཐར་འཁྱོལ་ནས། གཞན་ལ་ཕན་འདོགས་པའི་དགེ་བའི་བཤེས་གཉེན་དུ་གྱུར་པ་ལ་ཚིག་བསྡུས་ཏེ་དགེ་བཤེས་ཞེས་ཞུ་ཆོག་ལ་ཟེར། ད་ཚུར་མདོར་བསྡུ་བ་ཅིན་ཏེ་ད་སྐྱབས་རྗེ་ཁྲི་རབས་70པ་ཁོ་རའི་གི་ཐུགས་འཆར་ལྟར་དུ་འབད་བ་ཅིན་དང་པ་ར་རང་དོན་ལུ་ཏེ་ད་རྒྱལ་བའི་བཀའ་དང་རྗེས་འཇུག་མཁས་པའི་གི་བསྟན་བཅོས་ཀྱི་རིགས་འདི་ཚུ་ལུ་ཐོས་པ་བསམ་པ་སྒོམ་གསུམ་སྒོམ་པ་ཏེ་གང་ཡང་རུང་བ་ཅིག་མཐར་འཁྱོལ་ཏེ་གི་སྦེ་དེ་ལས་གཞན་ལུ་ཕན་འདོགས་པའི་གི་ཏེ་བཤེས་ཟེར་མི་འདི་ཆ་རོགས་སླབ་སྨོ་སྨོ་ཤིག་ལགས། བཤེས་གཉེན། ཏེ་ཆ་རོགས་བཤེས་གཉེན་འདི་ལུ་ཏེ་དགེ་བའི་བཤེས་གཉེན་དང་མི་དགེ་བའི་བཤེས་གཉེན་ཟེར་གཉིས་ཡོད་ལགས། ཏེ་ད་མི་དགེ་བའི་བཤེས་གཉེན་ཟེར་མི་འདི་བསྟེན་པ་ཅིན་ཏེ་ང་བཅས་ར་ཚེ་འདི་ཕྱི་གཉིས་ཀ་ལུ་ཕུང་སྟེ་འགྱོ་ཡི། གྲོགས་ངན་བསྟེན་པའི་ཐ་མ་ཕུང་བར་འགྱུར་ཟེར། མི་ཡི་མཚན་ཉིད་ལེགས་པར་མ་བརྟགས་ན། གྲོགས་ངན་བསྟེན་པའི་ཐ་མ་ཕུང་བར་འགྱུར་ཟེར་ཏེ་དེ་སྦེ་གསུངས་ཏེ་ཡོད་ལགས། ཏེ་ད་ཅོག་ར་འཐདཔ་སྦེ་ར་དགེ་བའི་བཤེས་གཉེན་འདི་ལུ་བསྟེན་པ་ཅིན་ཚེ་འདི་ཕྱི་གཉིས་ཀ་ལུ་ཏེ་ང་བཅས་ར་བདེ་བ་ལུ་བཀོདཔ་ཨིན། ད་ཨ་ནི་སྦེ་འབད་ནི་འདི་གིས་ཏེ་ད་གཞན་ལུ་ཕན་འདོགས་པའི་དགེ་བའི་བཤེས་གཉེན་དུ་གྱུར་པའི་གི་དགེ་བའི་བཤེས་གཉེན་ཟེར་མི་འདི་གི་ཕར་རྒྱས་པ་སྦེ་འབད་བ་ཅིན་དགེ་བའི་བཤེས་གཉེན་ཟེར་འཇོག་དགོ་གསུངས་མས། ཨ་ནི་ཚིག་ཚུ་བསྡུས་ཏེ་གི་འབདཝ་ད་ལུ་ཏེ་དགེ་བཤེས་ཟེར་ཏེ་དེ་སྦེ་ཞུ་ཆོག་པས་ཟེར་མས་ལགས། དགེ་བཤེས་དགེ་བའི་བཤེས་གཉེན་མ་ཡིན་ན་རིན་ཆེན་རིན་པོ་ཆེ་མ་ཡིན་པ་ཞེས་པ་དང་འདྲ་ཟེར། ད་དགེ་བཤེས་ཟེར་ཅིག་ཆ་མཉམ་ར་དགེ་བའི་བཤེས་གཉེན་མེན་ཟེར་སླབ་པ་ཅིན་ཏེ་ད་ང་བཅས་ར་རིན་པོ་ཆེ་ཏེ་ག་ཅི་ལོ་རིན་ཆེན་ཟེར་མི་འདི་རིན་པོ་ཆེ་མ་ཡིན་པ་སྦེ་བཞག་དགོ་པས་ཟེར། དགེ་བཤེས་ཟེར་མི་འདི་དང་དགེ་བའི་བཤེས་གཉེན་འདི་སོ་སོ་སྦེ་ཕྱེ་སྟེ་གི་སྦེ་གོ་བ་ལེན་པ་ཅིན་ཏེ་རིན་ཆེན་དང་རིན་པོ་ཆེ་ཟེར་མི་འདི་རིན་པོ་ཆེ་ཟེར་མི་འདི་ང་བཅས་ར་རིན་ཐང་ཆེ་བའི་དངོས་པོ་ཅིག་ལུ་རིན་པོ་ཆེ་ཟེར་སླབ་ཨིན། རིན་པོ་ཆེ་ཟེར་མི་འདི་ཏེ་ང་བཅས་ར་གསེར་དངུལ་ཟངས་ལྕགས་གསེར་དངུལ་ཟངས་ལྕགས་བཞི་ལུ་ཡང་རིན་པོ་ཆེ་ཟེར་བཞག་པས། རིན་པོ་ཆེའི་བྱེ་བྲག། དེ་བཟུམ་སྦེ་ང་བཅས་གཡུ་བྱུ་རུ་མུ་ཏིག་གཟི་འདི་ཚུ་ལུ་ཡང་རིན་པོ་ཆེ་ཟེར་མི་སྒྲ་སྦྱར་ཡི། དེ་བཟུམ་སྦེ་ནོར་བུ་ལུ་ཡང་རིན་པོ་ཆེ་ཟེར་མི་སྒྲ་སྦྱར་ཡི། དེ་ག་ཅི་ལས་བརྟེན་ཏེ་རིན་པོ་ཆེ་ཟེར་ཐོབ་སྨོ་ཟེར་བ་ཅིན་རིན་ཐང་ཆེ་སྟེ་གི་སྦེ་གནམ་མེད་ས་མེད་ཉོ་དགོ་པ་ཅིན་གོང་སྦོམ། རང་ལུ་ཡོད་པ་ཅིན་རྡོ་ཐལ་བཏུབ། ད་ཨ་ནི་འདི་ཚུ་མེད་པར་ད་ཅ་ལ་ནང་ལས་འབད་བ་ཅིན་མ་རིན་པོ་ཆེ་ཟེར་མི་འདི་ཨིན་ཅི་མིན་ཅི་རིན་པོ་ཆེ་ཟེརཝ་ད་ལུ་ཏེ་ང་བཅས་ར་མི་ཅིག་ཨིན་མ་དགོ་པར་བླམ་ཅིག་ཁྲི་འདྲ་མི་འདྲ་མི་ཅིག་གུ་འཛེགས་ཏེ་ཞྭམོ་འདྲ་མི་འདྲ་མི་ཅིག་བཙུགས་ཏེ་སྡོད་དགོ་པའི་གི་ལོ་རྒྱུས་མེན་མས་པ། རིན་པོ་ཆེ་ཟེར་བའི་སྐབས་འདི་ལུ་སྤྱིར་བཏང་གི་གོ་བ་ལེན་ཕྱོགས་ལས་བསམ་བློ་བཏང་པ་ཅིན་རིན་ཐང་ཆེ་བའི་གི་དངོས་པོ་ཅིག་ལུ་ཏེ་ང་བཅས་ར་རིན་པོ་ཆེ་ཟེར་མི་གི་སྒྲ་འདི་སྦྱར་ཆོག་པས་ལགས། ད་ཨ་ནི་རིན་པོ་ཆེ་ཟེར་མི་གི་གོ་བ་འདི་ར་མ་ཤེས་པར་དེ་ལས་ང་བཅས་ར་ཕར་བླམ་འབད་ས་ཅིག་རུང་ཁོ་རིན་པོ་ཆེ་མེན་མེན་མེན་ན་ཟེར་ཏེ། ཏེ་རིན་པོ་ཆེ་ཅིག་གི་མིང་ཅིག་ལུ་གནམ་མེད་ས་མེད་ང་བཅས་ར་ཏེ་ད་ང་བཅས་ར་འགྲོ་བ་མིའི་གཤིས་ལུགས་ཟེར་རུང་འདྲ་གཤིས་ལུགས་ཟེར་རུང་འདྲ་ཡུལ་ཕྱོགས་ཀྱི་བྱེ་བྲག་ཨིན་ཟེར་རུང་འདྲ་ཕྱི་རྒྱལ་ལ་ལུ་ཅིག་ནང་པ་ཏེ་རིན་པོ་ཆེ་གི་མིང་མེད་པ་ཅིན་ཏེ་ཡར་འབད་མི་བཏུབ་པས། ད་ཏེ་ག་ཅི་ལས་བརྟེན་ཏེ་ཡར་འབད་མ་བཏུབ་སྨོ་ཟེར་བ་ཅིན་ཧེ་མ་འགྱོ་མི་འདི་ཚུ་གིས་གོ་བ་བརྡ་སྤྲོད་ཕྱི་འགྱུར་སྦེ་འབད་བཞག་སྟེ་གི་སྦེ་རང་དོན་རྐྱངམ་ཅིག་མནོ་བསམ་བཏང་སྟེ་གི་སྦེ། ཏེ་ད་ང་རིན་པོ་ཆེ་ཨིན་ཟེར་རིན་པོ་ཆེ་ཟེར་མི་འདི་པ་ཨ་ནི་སྦེ་ཟེར་ཏེ། ད་ཁོ་རིན་པོ་ཆེ་མེན་ཟེར་ཨ་ནི་བཟུམ་མའི་གི་ཏེ་རོགས་མི་ཧ་ར་མ་གོ་མི་འདི་ཚུ་ལུ་ཏེ་གོ་བ་བརྡ་སྤྲོད་ཕྱི་འགྱུར་སྦེ་བྱིན་བཞག། ཏེ་དེ་སྦེ་འབདཝ་ལས་རོགས་དེ་གུ་ལུ་ཤུགས་ཚུད་འགྱོ་སྒང་ལས་དེ་ལས་ཏེ་ལོག་ཤུལ་ཤུལ་ཚུ་ལུ་བ་ཁོ་རིན་པོ་ཆེ་མེན་མེན་སྨོ་ཟེར། ད་ཨ་ནི་བཟུམ་གྱི་ཏེ་མི་གི་རྣམ་རྟོག་ང་བཅས་ར་ནི་བྲེན་ཝོཤ་ཟེར་སླབ་མས་སྨོ། ཏེ་ཀླདཔ་འཁྱུ་འཁྱུ་བཞག་སྟེ་གི་སྦེ། ད་ཨ་ནི་མེན། གོ་བ་བརྡ་སྤྲོད་ཀྱི་ཐད་ལས་འགྱོ་འགྱོཝ་ཨིན་མས། ང་བཅས་ར་སྤྱིར་བཏང་གི་ཏེ་ད་ལྟོ་ཞུ་དོ་བཟུམ་སྦེ་ཨིན་མས། རིན་པོ་ཆེ་ཟེར་མི་འདི་ཏེ་དངོས་པོ་རིན་ཐང་དང་བྲལ་བ་ཅིག་ལུ་རིན་ཐང་ཆེན་པོ་ཅིག་ལུ་ཏེ་རིན་པོ་ཆེ་ཟེར་གོ་ནི་མི་སེར་ཅིག་མ་གཏོགས་ཅིག་པོ་སྤྱིར་བཏང་གི་རིན་པོ་ཆེ་ཟེར་སླབ་ཅིག་ག་དང་ཡང་མ་འདྲཝ་གནམ་མེད་ས་མེད་ཀྱི་ཁྱད་དུ་འཕགས་པ་འཇིག་རྟེན་ན་མེད་པའི་གི་འགྲན་ཟླ་བྲལ་བ་ཏེ་ད་ཅིག་ལུ་འདི་ཏེ་ད་དེ་སྦེ་མི་འོང་མནོཝ་མས། དཔེར་ན་རྒྱུད་བླ་མ་ནང་ལས་ཏེ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་ལུ་རིན་པོ་ཆེ་གི་སྒྲ་སྦྱར་དགོ་མི་འདི་རིན་པོ་ཆེ་དང་ཆོས་མཐུན་རྣམ་པ་དྲུག་གི་སྒོ་ལས་མཚུངས་ཏེ་གི་འབྱུང་བ་སྐྱེ་འཆི་དྲི་མེད་ཕྱིར། མཐུ་ལྡན་ཕྱིར་དང་འཇིག་རྟེན་གྱི། རྒྱན་གྱུར་ཕྱིར་དང་མཆོག་ཉིད་ཕྱིར། འགྱུར་བ་མེད་ཕྱིར་དཀོན་མཆོག་ཉིད་ཟེར་དཀོན་མཆོག་ལུ་རིན་པོ་ཆེ་ཟེར་མི་སྒྲ་སྦྱར་དགོ་མི་འདི་དེ་ལས་ཏེ་ག་ཅི་ར་འབྱུང་བ་དཀོན་པ། འབྱུང་བ་དཀོན་ཕྱིར་ཟེར། དྲི་མ་མེད་པ་ངོ་བོ་ལུ་དྲི་མས་མ་གོས་པ། འབྱུང་བ་དཀོན་ཕྱིར་དྲི་མེད་ཕྱིར། དེ་ལས་ག་ཅི་ར་འབྱུང་བ་དཀོན་ཕྱིར་དྲི་མེད་ཕྱིར། མཐུ་ལྡན་ཕྱིར་དང་འཇིག་རྟེན་གྱི་ཟེར། དེ་ལས་དགོས་འདོད་འབྱུང་བའི་མཐུ་དང་ལྡན་པ། ཏེ་སྨོ་གསུམ། དེ་ལས་འཇིག་རྟེན་གྱི་རྒྱན་གྱུར་པ། ང་བཅས་ར་རིན་པོ་ཆེ་གསེར་དངུལ་ཟེར་མི་ཚུ་འཇིག་རྟེན་གྱི་རྒྱན་ཆ་འབད་དོ་བ་ཏེ། ལག་པར་བཏགས་ནི་གི་བཙུགས་ནི་གི་རྡོབ་ཅུ་མཛུབ་གུ་ནཱ་ལས་མར་གྱི་རྣམ་ཅོ་གུ་ལས་མར་གྱི་སྲིན་ཅུ་ད་ཨ་ནི་འདི་ཚུ་བཟོ་སྟེ་གི་གསེར་དངུལ་འདི་ཚུ་གིས་བཟོཝ་མས། རྒྱན་གྱུར་ཕྱིར་དང་མཆོག་ཉིད་ཕྱིར་ཟེར། དེ་ལས་ཏེ་དངོས་པོ་ཕལ་པ་གཞན་ལས་ཏེ་ཁོ་མཆོག་ཏུ་གྱུར་པ་འབད་ནི་འདི་གིས་ཏེ་ད་ག་ཅི་ལོ་ག་ཅི་ལོ་ ཏེ་ཁོ་རིན་པོ་ཆེ་ཟེར་ད་མིང་རྣམ་པ་ལྔ། དེ་གུ་ལུ་མཆོག་ཉིད་ཕྱིར་ཟེར་ད་དངོས་པོ་ཕལ་པ་གཞན་ལས་ཏེ་ཁོ་མཆོག་ཏུ་གྱུར་པ་ཨིན་མས། འབྱུང་བ་དཀོན་ཕྱིར་དྲི་མེད་ཕྱིར་ཟེར་གཉིས། མཐུ་ལྡན་ཕྱིར་དང་ཟེར་གསུམ། འཇིག་རྟེན་གྱི་རྒྱན་གྱུར་ཕྱིར་ཟེར་བཞི། དེ་ལས་འབྱུང་བ་དཀོན་ཕྱིར་དྲི་མེད་ཕྱིར། མཐུ་ལྡན་ཕྱིར་དང་འཇིག་རྟེན་གྱི། དེ་ལས་རྒྱན་གྱུར་ཕྱིར་དང་མཆོག་ཉིད་ཕྱིར་ཟེར། འགྱུར་བ་མེད་ཕྱིར་ཟེར་ད་ཏེ་འགྱུར་བ་མེད་པ། ཏེ་རིན་པོ་ཆེ་ངོ་བོ་ཁོ་ར་ལུ་འགྱུར་བ་མེད་པ། གསེར་འབད་བ་ཅིན་གསེར་འདི་མེ་བཏང་རུང་གསེར་སྦེ་སྡོད་འོང་། ཆུ་ནང་བཙུགས་རུང་གསེར་སྦེ་སྡོད་འོང་ཟེར་སླབ་དོ་བཟུམ་སྦེ་ཏེ་འགྱུར་བ་མེད་པ་ཅིག། ཨ་ནི་ཏེ་དཔེ་རྣམ་པ་དྲུག་གི་སྒོ་ལས་སྦེ་ཏེ་ང་བཅས་ར་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ཏེ་ཕར་ཕྱིའི་གི་རིན་པོ་ཆེ་དང་ཆོས་མཐུན་རྣམ་པ་དྲུག་གི་སྒོ་ནས་ཏེ་ཅོག་ར་འཐད་ནི་འདི་གིས་ཏེ་དེ་ལུ་རིན་པོ་ཆེ་ཟེར་བའི་གི་སྒྲ་སྦྱར་ཏེ་འགྱོ་ཡི་ཟེར། ད་ང་བཅས་ར་ནང་པ་སངས་རྒྱས་པའི་ནང་ལས་ད་ཨ་ནི་མཆོག་ཏུ་གྱུར་པ་ཅིག་ལུ་དཔེར་ན་ལུ་ང་བཅས་ར་དལ་འབྱོར་གྱི་མི་ལུས་རིན་པོ་ཆེ་དལ་བ་བརྒྱད་དང་འབྱོར་པ་10་ཚང་སྟེ་གི་སྦེ་དམ་པའི་ཆོས་བྱེད་པའི་སྐལ་བ་དང་ལྡན་མི་ཅིག་ལུ་དལ་འབྱོར་གྱི་མི་ལུས་རིན་པོ་ཆེ་ཟེར་སླབ་དོ་བ་ཏེ། ད་ཨ་ནི་དལ་འབྱོར་གྱི་མི་ལུས་རིན་པོ་ཆེ་ཟེར་སླབ་དགོ་མི་འདི་ལུས་རྟེན་གཞན་ལས་འདི་ཁོ་མཆོག་ཏུ་གྱུར་པ། ལུས་རྟེན་གཞན་ལས་འདི་ཁོ་ཁྱད་དུ་འཕགས་པ་ཨིན་པའི་རྒྱུ་མཚན་གྱིས་ཏེ་རིན་པོ་ཆེ་ཟེར། ད་ཨ་ནི་རིན་པོ་ཆེ་ཟེར་མི་གོ་བ་འདི་ཨིན་ཅི་མིན་ཅི་ང་བཅས་ར་བླམ་ཅིག་ལུ་གོ་དགོཔ་བཟུམ། སྤྲུལ་སྐུ་ཅིག་ལུ་གོ་དགོཔ་བཟུམ། མཁན་པོ་ཅིག་ལུ་གོ་དགོཔ་བཟུམ་མི་འགྱོ་མས་པ། དེ་སྦེ་མེན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་དགེ་བཤེས་ཟེར་མི་འདི་དགེ་བའི་བཤེས་གཉེན་ཏེ་ཚུར་བསྡུས་ཏེ་བཞགཔ་ད་ཏེ་དགེ་བཤེས་ཟེར་ཏེ་ཞུཝ་ཨིན་པས། དཔེར་ན་ལུ་རིན་པོ་ཆེ་ཟེར་མི་ཚུར་བསྡུཝ་ད་ལུ་ང་བཅས་ར་རིན་ཆེན་ཟེར་སླབ་དོ་བཟུམ་སྦེ་ཨིན། ཏེ་དགེ་བཤེས་འདི་དགེ་བའི་བཤེས་གཉེན་མེན་པ་ཅིན་རིན་ཆེན་ཟེར་སླབ་མི་འདི་རིན་པོ་ཆེ་མ་ཡིན་པ་སྦེ་བཞག་དགོ་པས་ཟེར་ལོ་རྒྱུས་མས། ད་དེ་ཡང་ང་བཅས་སྟོན་པ་བཅོམ་ལྡན་འདས་ཀྱིས་དགེ་བའི་བཤེས་གཉེན་གྱི་ཏེ་ཐ་སྙད་ག་ཏེ་ལས་གསུངས་ཡི་ཟེར་བ་ཅིན་ཏེ་འཕགས་པ་འདུས་པ་ལས། སངས་རྒྱས་ཆོས་རྣམས་དགེ་བའི་བཤེས་ལ་བརྟེན་ཏོ་ཞེས། ཡོན་ཏན་ཀུན་གྱི་མཆོག་མངའ་དགེ་བའི་དེ་སྐད་གསུངས་ཟེར་ཡོད་ལགས། སངས་རྒྱས་ཀྱི་ཆོས་ཐམས་ཅད་དགེ་བའི་བཤེས་གཉེན་ལ་བརྟེན་དགོ་ཟེར། དགེ་བའི་བཤེས་གཉེན་ལུ་མ་བརྟེན་པའི་གི་ཏེ་ང་བཅས་ར་སངས་རྒྱས་ཟེར་གྱི་མིང་ཡང་མེད་ཟེར། བླ་མ་མེད་པའི་གོང་རོལ་ན། སངས་རྒྱས་བྱ་ཡི་མཚན་ཡང་མེད། བསྐལ་པ་སྟོང་གི་སངས་རྒྱས་ཀྱང་། བླ་མ་དག་ལ་བརྟེན་ནས་བྱུང་ཟེར། དེ་དང་ཅོག་ར་འཐདཔ་སྦེ་བྱ་བ་འཛིན་པ་མེད་པ་ཡི། གྲུ་ཡི་ཕ་རོལ་ཕྱིན་མི་འགྱུར། ཡོན་ཏན་ཐམས་ཅད་རབ་རྫོགས་ཀྱང་། བླ་མ་མེད་ན་སྲིད་མཐའ་མེད་ཟེར་ག་བླ་མ་ཨ་ནི་འདི་ཚུ་དགེ་བའི་བཤེས་གཉེན་ཨིན་ལགས། ཏེ་རང་གིས་རང་ལུ་ཏེ་ད་བཀའ་དྲིན་གཅིག་ལྡན་གཉིས་ལྡན་གསུམ་ལྡན་དེ་བཟུམ་སྦེ་ཏེ་རང་སེམས་སེམས་ཀྱི་ངོ་བོ་ཏེ་ད་ཆོས་སྐུ་ཡིན་པ་ལུ་ཏེ་ཡིན་པ་ངོ་སྤྲོད་པའི་གི་བླ་མ་དེ་ལུ་ཏེ་རང་གི་དགེ་བའི་བཤེས་གཉེན་སྦེ་བརྩི་ནི་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་དགེ་བའི་བཤེས་གཉེན་ཟེར་མི་འདི་ཐ་སྙད་འདི་ཏེ་ད་བཀའ་བཟུམ་ཅིག་གི་དབང་དུ་བཏང་བ་ཅིན་འཕགས་པ་འདུས་པ་ལས་སངས་རྒྱས་ཆོས་རྣམས་དགེ་བའི་བཤེས་ལ་བརྟེན་ཏོ་ཞེས་ཟེར། སངས་རྒྱས་ཀྱི་ཆོས་ཐམས་ཅད་དགེ་བའི་བཤེས་གཉེན་ལུ་བརྟེན་ཏེ་བྱུང་དགོ། དགེ་བའི་བཤེས་གཉེན་གྱིས་ང་བཅས་ལུ་བསླབ་སྦྱང་འབད་དགོ། དགེ་བའི་བཤེས་གཉེན་དང་མ་མཇལ་བ་ཅིན་ང་བཅས་ཀྱིས་ཏེ་སངས་རྒྱས་ཀྱི་ཆོས་ཀྱི་འགྲོ་སྟངས་མི་ཤེས། ཏེ་ཉམས་སུ་ལེན་སྟངས་མི་ཤེས། མ་ད་ཨ་ནི་འབདཝ་ད་ལུ་སངས་རྒྱས་ཆོས་རྣམས་དགེ་བའི་བཤེས་ལ་བརྟེན་ཏོ་ཞེས། ཡོན་ཏན་ཀུན་གྱི་མཆོག་མངའ་ཟེར། ཡོན་ཏན་ཀུན་གྱི་མཆོག་མངའ་བ་དེ་ག་སྨོ། རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་ཨིན། ཁོ་གིས་ར་ཏེ་ང་བཅས་ར་ཏེ་ད་ཐར་པ་འདོད་པའི་གང་ཟག་ཅིག་ཨིན་པ་ཅིན་དགེ་བའི་བཤེས་གཉེན་ལ་བསྟེན་དགོ་ཟེར་ཨིན་མས། དེ་ལས་ཞེས་གསུངས་པ་ལྟར་དགེ་བཤེས་ཚད་ལྡན་ཡིན་ཕྱིན་ཆད་མཚན་ལྡན་བླ་མ་རང་དུ་འདུ་གསུངས་མས། ཏེ་དགེ་བཤེས་གཉེན་ཚད་དང་ལྡན་པ་མཚན་ཉིད་དང་ལྡན་པ་ཅིག་ཨིན་པ་ཅིན་ཏེ་རང་གི་མཚན་ལྡན་གྱི་བླ་མ་ར་ཨིན་མས་ཟེར། མཚན་ལྡན་གྱི་བླ་མ་ཟེར་མི་འདི་ང་བཅས་ར་ཞབས་ཁྲ་ནང་ལུ་ཡང་ལེ་ཤ་ཐོན་ནི་ཡོད་ལགས། ཏེ་ད་མཚན་ལྡན་ཚོགས་པའི་ཚོགས་ལུ་ལོ། དེ་བཟུམ་སྦེ་ཏེ་དགོན་ས་ཁྲ་མོ་ལུ་མཚན་ལྡན་བླ་མ་བཞུགས་ཡི་ལོ། ཏེ་ད་མཚན་ལྡན་བླ་མ་བཞུགས་ལས་བརྟེན་ཏེ་གིས་སྦེ་བྱིན་རླབས་གསུང་གིས་ཞུ་གི་ལོ་ཟེར། མཚན་ལྡན་ཟེར་མི་འདི་ཨ་ནི་བླ་མའི་གི་མཚན་ཉིད་དང་ལྡན་པ་ཅིག་ལུ་མཚན་ལྡན་ཟེར་སླབ་ཨིན་ལགས། ཏེ་ད་ང་བཅས་ར་མཚན་ལྡན་བླ་མ་ཟེར་བའི་སྐབས་སུ་ལུ་ཏེ་ད་མནོ་བསམ་མང་ཆེ་བ་ཅིག་གི་ཁ་ལས་འདི་ཏེ་དགོན་ས་ཁྲ་མོའི་ནང་དུ་མཚན་ལྡན་བླ་མ་བཞུགས་ཡི་ཟེར། ཏེ་ད་ཞབས་ཁྲ་ནང་ཡང་དེ་ཨིན་མས་སྨོ། ག་ཏེ་དེ་ཨིན་མས། དེ་འབདཝ་ད་ལུ་མཚན་ལྡན་ཟེར་མི་འདི་ར་ག་ཅི་ལུ་གོ་དགོ་ཟེར་བ་ཅིན་མཚན་ཉིད་དང་ལྡན་པ། དགེ་བའི་བཤེས་གཉེན་གྱི་མཚན་ཉིད་ལེ་ཤ་ཡོད་ལགས། མཚན་ཉིད་གཉིས་ལྡན། གསུམ་ལྡན། བཞི་ལྡན། ལྔ་ལྡན། དྲུག་ལྡན། མཚན་ཉིད་བརྒྱད་ལྡན་གྱི་བར་དུ་ཏེ་དེ་སྦེ་བཤད་དེ་འདུག། ད་དེ་བཟུམ་སྦེ་ཕར་འཕགས་པ་རྟག་ཏུ་ངུ་ཡི་གི་རྣམ་ཐར་འདི་ཚུ་ནང་བལྟ་བ་ཅིན་དགེ་བའི་བཤེས་གཉེན་གྱི་མཚན་ཉིད་བསམ་གྱིས་མི་ཁྱབ་པ་འདུག། ད་ག་དེ་སྦེ་ར་ཨིན་ཏེ་འབད་དེ་འབད་ས་ཅི་རུང་ཏེ་ད་མཚན་ལྡན་བླ་མ་ཟེར་མི་འདི་དང་དགེ་བའི་བཤེས་གཉེན་ཟེར་མི་འདི་གཅིག་ཨིན་ཟེར། ད་དགེ་བའི་བཤེས་གཉེན་ཚད་དང་ལྡན་པ་ཅིག་ཨིན་པ་ཅིན་དེ་མཚན་ལྡན་གྱི་བླ་མ་ཨིན་ཟེར། མཚན་ལྡན་གྱི་བླ་མ་ཨིནམ་ལས་བརྟེན་ཏེ་འདི་ནས་མར་ཟེར་ད་ད་ལས་མར་ཏེ་ད་ང་བཅས་ར་ཞིང་གཤེགས་དམ་པ་དགེ་འདུན་རིན་ཆེན་ཁོང་གི་མཚན་ལུ་དགེ་བཤེས་བྱ་ཁུ་ཟེར་མེན་པར་ཞིནམ་ད་བཤེས་གཉེན་དམ་པ་ཟེར། ཧེ་མ་ཡར་འགོ་ལས་སྐྱབས་རྗེ་ཁྲི་ཟུར་རིན་པོ་ཆེ་གི་མཚན་ལུ་ཏེ་ནཱ་ལས་མར་ཏེ་ང་བཅས་ར་མཚན་ལུ་རྗེ་བླ་མ་ཟེར་ཞུ་ནི་ཟེར་ཡོདཔ་སྨོ། ཨ་ནི་བཟུམ་སྦེ་ར་ཏེ་ནཱ་ལས་མར་སྐྱབས་རྗེ་ཁྲི་རབས་70་པ་གི་ཁོ་ར་ཏེ་ནཱ་ལས་མར་རྣམ་ཐར་གོ་རིམ་སྦེ་བཤདཔ་ད་ལུ་ཏེ་བཤེས་གཉེན་དམ་པ་ཟེར་ཞུ་ནི་གསུངས་མས། ཨ་ནི་གི་སྐབས་ལུ་བཤེས་གཉེན་དམ་པ་ཟེར་བ་ཅིན་ཏེ་ཞིང་གཤེགས་དགེ་འདུན་རིན་ཆེན་ཨིནམ་གོ་དགོ་ཟེར། ཧེ་མ་ཡར་སྔར་གོང་ལས་ཏེ་རྗེ་བླ་མ་ཟེར་ཏེ་ཞུ་སྟེ་འོང་མི་སྐབས་ལུ་ཏེ་ཁྲི་ཟུར་བསྟན་འཛིན་དོན་གྲུབ་ཨིནམ་གོ་དོ་བཟུམ་སྦེ་འགྱོ་དགོ་ཟེར་ལོ་རྒྱུས་མས་ལགས། ད་དེ་བཟུམ་སྦེ་ཏེ་ད་དགེ་བཤེས་ཚད་ལྡན་ཡིན་ཕྱིན་ཆད་མཚན་ལྡན་བླ་མ་རང་དུ་འདུ་བས་ཟེར། འདི་ནས་མར་ཁོང་གི་མཚན་ལ་བཤེས་གཉེན་དམ་པ་ཞེས་ཞུ་ཞུཝ་ཨིན་ཟེར་མས། འོ་ན་ཆོས་རྗེ་འབྲུག་པ་ཀུན་ལེགས་ཀྱིས་ག་དེ་སྦེ་གསུངས་ནུག་ཟེར་བ་ཅིན་དགེ་བཤེས་ཚིག་གི་མེ་ཏོག་འཛིན། འབྲས་བུ་མེད་པ་ས་མ་ཡ་ཟེར་གསུངས་ནུག་ཟེར་སྨོ། ཏེ་ད་དཔེ་ཆ་ལྟ་མི་ཚུ་གིས་ ཏེ་ག་ཅི་ལོ་ཐུན་བཏང་མི་ཚུ་གིས་ཏེ་དཔེ་ཆ་ལྟ་མི་ཚུ་ལུ་སླབ་མས་པ། ད་ཏེ་ཁྱེད་འདི་ཏེ་དགེ་བཤེས་ཚིག་གིས་མི་ཐོབ་མས། ཁྱེད་ལུ་འབྲས་བུ་མེད་པ་ཟེར་སྨོ། ད་དེ་ལས་ང་བཅས་ར་དཔེ་ཆ་ལྟ་མི་ཚུ་གིས་ཏེ་དཔེ་ཆ་མ་ལྟ་བར་ཐུན་བཏང་མི་ཚུ་ལུ་སླབ་མས་པ། ཏེ་ཐོས་པ་མེད་པའི་སྒོམ་པ་དེ། ལག་རྡུམ་བྲག་ལུ་འཛེགས་པ་འདྲ་ཟེར། ད་ཨ་ནི་གཉིས་གཅིག་གཅིག་ལུ། ཏེ་ང་བཅས་ར་སྒོམ་པ་ལུ་ཡང་ཐོས་པ་དགོ། ཐོས་པ་ལུ་ཡང་སྒོམ་པ་དགོ། དེ་གཉིས་ཡ་བྲལ་ཏེ་གི་མ་པ་ལས་མི་བཏུབ་ལགས། ང་བཅས་ཀྱི་མིག་ཏོ་གཡས་གཡོན་གཉིས་བཟུམ་ཅིག། རྐངམ་གཡསཔ་དང་གཡོནམ་བཟུམ་ཅིག། ལགཔ་གཡས་དང་གཡོནམ་བཟུམ་ཅིག་མས་པ། ཐོས་པ་དང་སྒོམ་པ་ཟེར་མི་འདི། དེ་གཉིས་ཟུང་དུ་འབྲེལ་ཏེ་གི་འགྱོ་བ་ཅིན་དེ་ལས་ཏེ་ཁོ་མཁས་གྲུབ་གཉིས་ལྡན་གྱི་གང་ཟག་སྦེ་ཆགས་ནི་ཨིན་པས། ཏེ་དེ་མ་ཡིན་པར་ང་བཅས་ར་མཁས་པ་རྐྱངམ་གཅིག་གིས་མི་ཚེ་ཏེ་རྫོགས་ཏེ་ཡར་སོང་ཅི་རུང་ར་ཏེ་དེ་གིས་ཏེ་ད་འཆི་ཁ་ལུ་ཏེ་གྲོལ་མི་ཚུགས་ཟེར་ཏེ་དེ་སྦེ་འདུག། ཏེ་སྒོམ་པ་རྐྱངམ་གཅིག་འབད་དེ་འབད་ས་ཅི་རུང་ཐོས་པའི་གི་གནད་ཁག་འདི་ཚུ་མ་ཤེས་པར་སྒོམ་ཟེར་མི་འདི་ང་བཅས་ར་ལྟ་བ་ཀློང་དུ་གྱུར་ཏེ་གི་སྦེ་ཏེ་ད་གཞི་ལ་སྒྲོ་འདོགས་ཆོད་པ་ལྟ་ཡི་གདེང་། དེ་ལ་མ་ཡེངས་སྐྱོང་བ་སྒོམ་པའི་གནད་ཟེར་གསུངས་མི་སྐབས་སུ་ལུ་ཏེ་སྒོམ་པ་དང་བཅས་པ་ལུ་ཏེ་གཞིའི་གི་གནས་ལུགས་ཕྱག་རྒྱ་ཆེན་པོ་ཨིན་རུང་རྫོགས་པ་ཆེན་པོ་ཨིན་རུང་དེ་ལུ་སྒྲོ་འདོགས་ཆོད་དགོ་པ། དེ་ལུ་སྒྲོ་འདོགས་འདི་ག་ཅི་གིས་གཅོད་དགོ་ཟེར་བ་ཅིན་ཏེ་མཁས་པའི་བསྟན་བཅོས་མཁས་པའི་གི་རིགས་པ་ཏེ་ང་བཅས་ར་རིགས་པ་རྣམ་པ་གསུམ་ཚད་མ་རྣམ་པ་གསུམ་གྱི་སྒོ་ནས་ཏེ་གཏན་ལ་ཕབ་དགོ་པས། ད་ཨ་ནི་འབདཝ་ད་ལུ་མཁས་པ་དང་ཏེ་གྲུབ་པ་གཉིས་འདི་ཏེ་ཐོས་པ་དང་སྒོམ་པ་གཉིས་འདི་ཟུང་འབྲེལ་སྦེ་ཏེ་འགྱོ་ཚུགས་འགྱོ་ཚུགས་འབད་བ་ཅིན་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་གསུངས་དོ་བཟུམ་སྦེ་ཚུལ་གཉིས་ཤིང་རྟ་གང་གི་བཞོན་པ་དེ། རྫོགས་པའི་སངས་རྒྱས་བགྲོད་ལ་དཀའ་བ་ཅི་ཟེར་བའི་སྐབས་སུ་ལུ་སློབ་དཔོན་འཕགས་པ་ཀླུ་སྒྲུབ་ཀྱིས་ཟབ་མོ་ལྟ་བའི་ལུགས་འདི་ལུ་ལྟ་བ་གཙོ་བོ་བཏོན་ཏེ་གི་བཤད་འགྱོ། འཕགས་པ་ཐོགས་མེད་ཀྱིས་རྒྱ་ཆེན་སྤྱོད་པའི་ལུགས་འདི་ལུ་སྒོམ་པ་གཙོ་བོ་བཏོན་ཏེ་འགྱོཝ་ད་ལུ་ད་ཨ་ནི་གཉིས་འདི་ཟུང་དུ་འཇུག་ཟེར། ཚུལ་གཉིས་ཤིང་རྟ་གང་གི་བཞོན་པ་དེ། རྫོགས་པའི་སངས་རྒྱས་བགྲོད་ལ་དཀའ་བ་ཅི་ཟེར་སྡོམ་གསུམ་གྱི་ནང་ལུ་གསུངས་ཏེ་ཡོདཔ་སྨོ། ད་ཨ་ནི་བཟུམ་སྦེ་ཨིན་ལགས། ཏེ་ད་ཨ་ནི་ང་བཅས་ར་ཏེ་ལྟ་སྒོམ་གཉིས་འདི་ཟུང་དུ་འབྲེལ་དགོཔ་ད་ལུ་ལྟ་བ་ཟེར་མི་འདི་ཐོས་པའི་གི་སྒོ་ནས་གཏན་ལ་ཕབ་དགོ་ལགས། ཏེ་ད་ཐོས་པ་ཟེར་མི་འདི་མེདཔ་འདྲཝ་ཅིག་འབད་བ་ཅིན་དེ་ལས་ཏེ་དེ་དང་པ་ར་ང་བཅས་ར་བླང་དོར་གྱི་གནས་མི་ཤེས། དེ་གི་ནང་ལས་ཁག་ཆེ་ཤོས་ཏེ་ང་བཅས་ར་སྒོམ་པ་རྐྱབ་ནི་གི་ཏེ་དོན་དག་སྙིང་པོ་འདི་ག་ཅི་སྨོ་ཟེར་བ་ཅིན་ལྟ་བའི་གི་སྒྲོ་འདོགས་བཅད་བཞག་མི་འདི་ཏེ་སྒོམ་པའི་གི་སྒོ་ནས་གཏན་ལ་ཕབ་སྟེ་འགྱོ་ནི་མས་པ་ལགས། ཏེ་སྒོམ་པའི་གི་སྒོ་ནས་གཏན་ལ་ཕབ་སྟེ་གི་འགྱོཝ་ད་ལུ་ལྟ་བ་ཟེར་མི་འདི་ར་ཁོ་ར་ཏེ་སྒྲོ་འདོགས་ག་ནི་བཅད་བཅདཔ་མེད་པ་ཅིན་ཏེ་ག་ཅི་ཟེར་མི་འདི་སྒོམ་ནི་སྨོ། ཏེ་སྒོམ་ས་མེད་པ་ཏེ། དེ་མནོ་བསམ་བཏང་དགོ་ལགས། ད་ལྟ་བ་རྐྱངམ་གཅིག་སྒྲོ་འདོགས་བཅད་དེ་གི་སྦེ་ཏེ་གཏན་ལ་ཕབ་སྟེ་བཞག་སྟེ་འབད་དེ་འབད་ས་ཅིག་རུང་དེ་མ་སྒོམ་པ་ཅིན་ཏེ་ད་ང་བཅས་ར་བཞེས་སྒོ་ཟེར་མི་འདི་མིག་གིས་མཐོངམ་ཅིག་གིས་མི་བཏུབ་པས། ཕོཝ་འགྲང་དགོ་པ་ཅིན་ཁ་ནང་ཟ་དགོ། དེ་བཟུམ་སྦེ་ཆོས་ཟེར་མི་འདི་ཕར་གཏན་ལ་ཕབ་རིག་པ་བཏང་ཁྱབ་པ་ཐལ་མ་ཁྱབ་པ་ཐལ་ཡིན་པ་ཐལ་མ་ཡིན་པ་ཐལ་ཟེར་གནམ་མེད་ས་མེད་ཀྱི་གཏན་ལ་ཕབ་བཞག་པ་མི་བཏུབ་པས། ཏེ་གཏན་ལ་ཕབ་པའི་གི་དོན་འདི་ཉམས་སུ་ལེན་དགོ་པ། ཟས་བལྟས་པས་མི་ཕན་ཟོས་དགོ་ཟེར། ཆོས་སྦྱངས་པས་མི་ཕན་སྒོམ་དགོ་ཟེར་ཏེ་དེ་སྦེ་གསུངས་ཏེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ད་དང་པ་ཐོས་པ་ཁག་ཆེ། དེ་ལས་སྒོམ་པ་ཁག་ཆེ། དེ་ལས་བརྟེན་ཏེ་གི་སྦེ་ཏེ་སྐྱེས་རབས་ལས་ཏེ་ད་ཐོས་པའི་རྗེས་སུ་སྒྲུབ་ལ་ནན་ཏན་འགྱུར། སྐྱེ་ཡི་རྫོང་ལས་ཚེ་ཆུང་ཐར་བར་འགྱུར་ཟེར། དེ་བཟུམ་སྦེ་མང་དུ་ཐོས་པ་ནགས་ཀྱི་ནགས་མཐའ་དུ། ལང་ཚོ་ཡོལ་བ་རྣམས་ཀྱིས་གནས་པ་བདེ་ཟེར། ཧེ་མ་ལོ་གཞོནམ་རྣམ་རིག་བཀྲ་བའི་སྐབས་སུ་ལུ་ཏེ་ང་བཅས་ར་ཐོས་པ་འདི་ཚུ་སྦྱང་། གཞུང་ལུགས་འདི་ཚུ་གཏན་ལ་ཕབ། ལྟ་བ་སྒོམ་པ་སྤྱོད་པའི་གི་གནད་ཁག་འདི་ཚུ་ལེགས་ཤོམ་སྦེ་ཤེས། ད་དེ་ལས་ལོ་ཧ་ལམ་ཅིག་ན་ཚོད་འདི་ཡར་ལས་འགྱོ། ཏེ་འབད་བའི་སྒང་ལས་ཏེ་ང་བཅས་ར་དབེན་པའི་གི་རི་ཁྲོད་འདི་ཚུ་འགྲིམ་སྟེ་གི་སྦེ་ཏེ་དེ་གི་དོན་འདི་ཉམས་སུ་ལེན་པ་ཅིན་དེ་ལས་ཏེ་ཐོས་པའི་རྗེས་སུ་སྒྲུབ་ལ་ནན་ཏན་འགྱུར། སྐྱེ་ཡི་རྫོང་ལས་ཚེ་ཆུང་ཐར་བར་འགྱུར་ཟེར། དང་པ་ཐོས་པ། དེ་ལས་བསམ་པ། དེ་ལས་སྒོམ་པ། ཏེ་ད་ཚུལ་གནས་ཐོས་དང་བསམ་ལྡན་པས། སྒོམ་པ་ལ་ནི་རབ་ཏུ་སྦྱོར་ཟེར་གསུངས་དོ་བཟུམ་སྦེ་ཨིན་མས་ལགས། མཐར་ཐུག་འདི་ཏེ་སྒོམ་པ་འདི་ར་ཨིན་མས། དེ་འབདཝ་ད་ལུ་སྒོམ་པ་རྐྱངམ་གཅིག་ཕྲང་ཕྲང་ར་ཧེ་མ་ག་ནི་ཡང་མ་ཤེསཔ་ལས་ཏེ་ད་ང་བཅས་ར་ནཱ་དུ་རྣམ་པ་ལག་ནུམ་རྐྱབ་འགྱོ་དོ་བཟུམ་སྦེ་ཏེ་འགྱོ་བ་ཅིན་ཏེ་ད་ཨ་ནི་ལས་བརྟེན་ཏེ་གིས་ང་བཅས་ཧེ་མ་བཀའ་བརྒྱུད་པའི་གི་ཆོས་ལུགས་གནམ་མེད་ས་མེད་ཀྱི་ཐོས་པ་སྦྱང་མི་གི་ཏེ་ད་ལུགས་མེད་པར་ཕྲང་ཕྲང་ཏེ་ད་བླམ་གཅིག་གི་ཞབས་སར་འགྱོ། ཏེ་སྔོན་འགྲོ་ཅིག་བཏང་། དེ་ལས་སྦེ་རིམ་པ་བཞིན་དུ་སྦེ་ད་ང་སྒོམ་རྐྱབ་ནི་ཨིན་ཟེར་ཏེ་འགྱོཝ་ད་ལུ་དེ་ལས་ཏེ་ཐོས་པ་མེད་པའི་སྒོམ་པ་དེ་ལག་རྡུམ་བྲག་ལུ་འཛེགས་པ་འདྲ་ཟེར་ཏེ་སླབ་དགོ་མི་གི་རྒྱུ་མཚན་དེ་ལས་མས། དེ་བཟུམ་སྦེ་ཆོས་རྗེ་ས་སྐྱ་པཎ་ཆེན་གྱིས་ཏེ་ང་བཅས་ར་བླུན་པོའི་ཕྱག་རྒྱ་ཆེ་སྒོམ་པ། ཕལ་ཆེར་དུད་འགྲོ་རྒྱུད་རྒྱུད་གསུངས། ཡང་ན་གཟུགས་མེད་སྐྱེ་བའམ་ཟེར། ད་ཨ་ནི་འདི་ཚུ་ཕར་སྡོམ་གསུམ་ར་བའི་ནང་ལུ་གསུངས་དོ་བཟུམ་སྦེ་ཏེ་ད་བླུན་པོ་གི་ཕྱག་རྒྱ་ཆེན་པོ་ཟེར་མི་ཕྱག་རྒྱ་ཆེན་པོ་ཟེར་མི་འདི་ཏེ་ད་ག་ནི་ཧ་མ་གོ་བར་སྒོམ་མི་ཅིག་མེན་མས་ལགས། ཕྱག་རྒྱ་ཆེན་པོ་ཟེར་མི་འདི་ཕར་ལྟ་བ་སྒྲོ་འདོགས་ལེགས་ཤོམ་སྦེ་བཅད་གཏན་ལ་ཕབ་ཞིནམ་ལས་ཏེ་སྒོམ་ནི་མ་གཏོགས་ཅིག་པོ་ཏེ་ཕྱག་རྒྱ་ཆེན་པོ་ཟེར་མི་འདི་དཔེ་ཆ་ག་ནི་ལྟ་མ་དགོ་པར་ཤེས་ཚུགསཔ་ཅིག་འབད་ནི་འདི་ཏེ་ད་ལཱ་འཇམ་ཤོས་ར་དེ་ཨིན་མས་སྨོ། ད་དེ་ཚུ་ལོ་རྒྱུས་ལེ་ཤ་ཐོན་དོ། ད་ཨ་ནི་འབདཝ་ད་ལུ་ད་ཆོས་རྗེ་འབྲུག་པ་ཀུན་ལེགས་ཀྱིས་ག་དེ་སྦེ་གསུངས་ནུག་ཟེར་བ་ཅིན་དགེ་བཤེས་ཚིག་གིས་མི་ཐུབ་འཛིན། འབྲས་བུ་མེད་པ་ས་མ་ཡ་ཟེར། ཏེ་དགེ་བཤེས་ཟེར་མི་འདི་ཚུ་ཁུངས་མེད་པས། ཏེ་དེ་སྦེ་ཨིན་མས་ཟེར་གསུངས་ནུག་ཟེར་བ་ཅིན་གསུངས་པ་མ་ཨིན་ནམ་སྙམ་ན། དེ་ནི་བླ་མ་དང་མཁན་པོ་དགེ་བཤེས་རྟོགས་ལྡན་སོགས་གང་ལའང་མཚན་ཉིད་ལྡན་དང་མི་ལྡན་པའི་དབང་གིས་སྐྱོན་དང་ཡོན་ཏན་གྱི་ཆ་གཉིས་རེ་འོང་སྲིད་པས། སྐྱོན་གྱི་ཆ་རྣམས་སྤོང་དགོས་པའི་ཐབས་སུ་གསུངས་པ་ལས། དགེ་བཤེས་ཡིན་ན་ཚིག་ཙམ་འཛིན་པའི་ཁྱབ་པ་གསུངས་པ་ནི་གང་ཡང་མིན་ཟེར་མས་པ་ཏེ། ད་ཨ་ནི་འབདཝ་ད་ལུ་ད་ ཆོས་རྗེ་འབྲུག་པ་ཀུན་ལེགས་ཀྱིས་ཏེ་ད་དགེ་བཤེས་ཚིག་གི་མེ་ཏོག་འབྲས་བུ་མེད་པ་ས་མ་ཡ་ཟེར་གསུངས་མི་འདི་ལུ་གོ་བ་ག་དེ་སྦེ་ལེན་དགོ་ཟེར་མི་འདི་དགེ་བཤེས་རྐྱངམ་གཅིག་གིས་མི་འདུག་གསུངས་མས། བླ་མ་མཁན་པོ་དགེ་བཤེས་རྟོགས་ལྡན་ཟེར་མིང་ལེ་ཤ་ཡོདཔ་སྨོ། ག་ཅི་ར་ཨིན་ཏེ་འབད་ས་ཅི་རུང་དེ་དག་ཐམས་ཅད་དེ་ལུ་དགེ་བཤེས་འབད་རུང་དགེ་བཤེས་མཚན་ཉིད་དང་ལྡན་པ་དང་མི་ལྡན་པ་གཉིས་ཐོན། བླ་མ་འབད་རུང་བླ་མ་མཚན་ཉིད་དང་ལྡན་པ་དང་མི་ལྡན་པ་གཉིས། མཁན་པོ་འབད་རུང་ཏེ་ཡང་དག་པ་དང་ཡང་དག་མ་ཡིན་པ་གཉིས། རྟོགས་ལྡན་འབད་རུང་དེ་སྦེ་འོངམ་མས་པ་སྨོ། ད་ཨ་ནི་འདི་ཚུ་མཚན་ཉིད་དང་ལྡན་མི་ལྡན་གཉིས་ཡོད་པའི་དབང་གིས་སྦེ་སྐྱོན་དང་ཡོན་ཏན་གྱི་ཆ་གཉིས་རེ་ག་ལུ་ཡང་འོང་ཟེར། ད་གཉིས་ལྡན་དབང་གིས་བླ་མ་སྐྱོན་ཡོན་འདྲེས་སྐྱོན་ཡོན་འདྲེས། ཏེ་ད་ཡོན་ཏན་ག་ཅི་ལོ་སྐྱོན་རྩ་ལས་མེད་པའི་གི་ཡོན་ཏན་ཀུན་ལྡན་སྐྱོན་ཀུན་ཟད་འདི་སངས་རྒྱས་རྐྱངམ་གཅིག་མ་གཏོགས་མེད་པ་ཏེ། ཨིན་མས། ཏེ་གང་ཞིག་ཀུན་ལ་མུན་པ་གཏན་བཅོམ་ཞིང་ཟེར། ད་མུན་པ་ཆ་མཉམ་ལ་གཏན་ནས་བཅོམ་ཟིན་པའི་གི་ཏེ་གང་ཟག་དེ་ག་སྨོ་སངས་རྒྱས་འཕགས་པ་ཨིན་མས། ད་དེ་ང་བཅས་ད་རེས་ནངས་སྙིགས་མའི་དུས་ནང་ལུ་ཏེ་ང་བཅས་ཀྱིས་མཇལ་ཡང་མི་ཚུགས་ལགས། ད་ཨ་ནི་འབདཝ་ད་སྙིགས་མའི་དུས་ནང་ལུ་ང་བཅས་ར་གཉིས་ལྡན་དབང་གིས་བླ་མ་སྐྱོན་ཡོན་འདྲེས་ཟེར་ཨིན་མས། ཏེ་ད་སྐྱོན་དང་ཡོན་ཏན་འདྲེས་མ་གི་གང་ཟག་ཐོན་འོང་ཟེར། ཨིན་རུང་ད་དེ་ལས་ཡོན་ཏན་དང་སྐྱོན་གཉིས་ལུ་ཏེ་གཉིས་ཆ་ར་ཡོད་པའི་གི་ནང་ལས་ཡོན་ཏན་གང་མང་མི་འདི་གི་ཕྱོགས་སུ་ལུ་ང་བཅས་ཀྱིས་བལྟ་དགོ་གསུངས་པ། ད་སྐྱོན་མ་པ་ལས་མེདཔ་ཆ་མཉམ་དེ་གི་རྒྱུད་ལུ་ཡོན་ཏན་ཡོད་མི་འདི་མི་ཐོབ་ལགས། དེ་གཙོ་བོ་འདི་གཅིག་འདི་རང་གི་ལས་སྣ་དག་མ་དག། ཧེ་མ་ཏེ་ད་བདག་ཅག་གི་སྟོན་པ་གིས་ཉེ་གནས་སྦེ་སྡོད་མི་ཏེ་ད་ལོ་25། ཏེ་ཉེ་གནས་སྦེ་སྡོད་པའི་དགེ་སློང་ལེགས་པའི་སྐར་མ་ཟེར་མི་འདི་ཚུ་གིས་བདག་ཅག་གི་སྟོན་པ་གི་ཏེ་སྐུ་ལུ་ཡོན་ཏན་མེད་པ། ལོ་ནི་25བར་དུ་ཁྱོད་གཡོག་བྱས། ཡུན་ནི་འདོམ་གང་ཡོད་པའི་སྐུ་ལུས་ལས། ཡོན་ཏན་ཏིལ་འབྲུ་ཙམ་ཞིག་ངས་མ་མཐོང་ཟེར། ཁོ་ཁོ་རའི་གི་ལས་ངན་གྱིས་སྦེ་སངས་རྒྱས་ཀྱི་ཏེ་ག་ཅི་ལོ་ཡོན་ཏན་ཏེ་ད་སྤངས་རྟོགས་ཀྱི་ཡོན་ཏན་འདི་ཚུ་མཇལ་མ་ཚུགས་པས་ཏེ། ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་དེ་གཙོ་བོ་འདི་ཏེ་ང་བཅས་ར་ཏེ་ད་གཞན་གྱི་སྐྱོན་མཐོང་ས་ཅི་རུང་གཞན་སྐྱོན་མཐོང་ཡང་གཞན་གྱི་སྐྱོན་མ་ལགས། རང་སྣང་མ་དག་དབང་གིས་མཐོང་བ་ཡིན་ཟེར། རང་གི་ལས་ངན་ལ་བརྟེན་ཏེ་གིས་མཐོང་འགྱོཝ་མས། ཏེ་རང་ལས་ངན་ཉོན་མོངས་པ་ཏེ་རྒྱུད་ལྡན་གྱི་གང་ཟག་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་རང་གི་མིག་ཏོ་ལུ་མཁྲིས་པའི་ནད་ཡོད་པ་ཅིན་ཏེ་ཕར་གྱི་དུང་དཀར་དཀརཔོ་དེ་སེརཔོ་མཐོང་དོ་བཟུམ་སྦེ་ར། རང་ཉོན་མོངས་པ་རྒྱུད་ལྡན་གྱི་གང་ཟག་ཅིག་ཨིན་པ་ལས་བརྟེན་ཏེ་བླ་མ་འདི་ཏེ་ད་ཡོན་ཏན་ཀུན་ལྡན་ཅིག་འབད་ནི་འབད་ས་ཅི་རུང་ང་བཅས་ཀྱིས་ཏེ་ཡོན་ཏན་འདི་ཆ་ཚང་མཇལ་མི་ཚུགས་པར་ཏེ་སྐྱོན་གྱི་ཆ་སྦེ་མཐོང་འགྱོ་ཡི་ཟེར་མས་པ་ལགས། ཏེ་རྩ་བ་འདི་ཏེ་རང་ལུ་རག་ལསཔ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཆོས་རྗེ་འབྲུག་པ་ཀུན་ལེགས་ཀྱིས་དེ་སྦེ་གསུང་དགོ་མི་འདི་ཏེ་ད་མཚན་ཉིད་དང་ལྡན་མི་ལྡན་གྱི་དབང་གིས་སྐྱོན་དང་ཡོན་ཏན་གྱི་ཆ་གཉིས་རེ་ཡོད་ཟེར་མས། འོང་སྲིད་པས། སྐྱོན་གྱི་ཆ་རྣམས་སྤོང་དགོས་པའི་ཐབས་སྦེ་གསུངས་གསུངསམ་མ་གཏོགས་གཅིག་པུ་དགེ་བཤེས་ཨིན་ཚད་ཅིག་ཆ་མཉམ་ར་ཏེ་ཚིག་ཙམ་འཛིན་པས་ཁྱབ་པ་མ་གསུངས་གསུངསམ་མས། དགེ་བཤེས་ཨིན་ཚད་ཅིག་ཚིག་ཙམ་འཛིན་པས་ཁྱབ་པ་ཅིན་སངས་རྒྱས་འཕགས་པ་ཆོས་ཅན། ཚིག་ཙམ་འཛིན་པ་དག་དགེ་བའི་བཤེས་གཉེན་ནང་ལས་དགེ་བཤེས་མཆོག་ཏུ་གྱུར་པ་དེ་སངས་རྒྱས་འཕགས་པ་ཨིན་མས། དེའི་འོག་ལས་བྱང་སེམས་འཕགས་པ་མས། དགྲ་བཅོམ་འཕགས་པ་མས། རང་རྒྱལ་འཕགས་པ་མས། དེ་ཚུ་ཆ་མཉམ་དགེ་བའི་བཤེས་གཉེན་ཨིན་ལགས། ཨིན་མས། དེ་ཚུ་ཆ་མཉམ་ཏེ་ཚིག་གི་མེ་ཏོག་འཛིན་མི་སྦེ་ཏེ་ཁྱབ་པ་ཐལ་བའི་སྐྱོན་འདུག་གསུངསམ་མས། ཨིན་མས་ལགས། ཏེ་ཁྱབ་པ་གསུམ་པ་ནི་གང་ཡང་མེད་དོ་ཟེར། ད་དཔེར་ན་གྲུབ་པའི་སློབ་དཔོན་ཆེན་པོ་མིན་ཡང་བླང་དོར་གྱི་གནས་སྟོན་མཁན་ལ་སློབ་དཔོན་ཞེས་བརྗོད་དུ་རུང་བ་བཞིན་དུ། ད་ང་བཅས་ར་སློབ་དཔོན་ཟེར་མི་འདི་ང་ར་གོང་ལས་ཏེ་ད་ཡར་མགུ་ལས་མར་གསུངས་ཡི་སྨོ། སློབ་དཔོན་ཟེར་མི་འདི་ར་ཏེ་གྲུབ་པའི་གི་གྲུབ་པ་ཐོབ་པའི་གི་གྲུབ་པའི་སློབ་དཔོན་ཆེན་པོ་ལུ་ཏེ་སློབ་དཔོན་ཟེར་ཞུཝ་ཨིན་ཟེར། ཨིན་རུང་ད་སློབ་དཔོན་ཨིན་ཚད་ཅིག་ཆ་མཉམ་ར་ཏེ་ང་བཅས་ར་གྲུབ་པའི་སློབ་དཔོན་ཆེན་པོ་མིན་ཡང་རང་ལུ་བླང་དོར་གྱི་གནས་སྟོན་མཁན་ཅིག་ལུ་སློབ་དཔོན་ཟེར་ཏེ་ཞུ་ཆོག་གསུངསམ་མས། བརྗོད་དུ་རུང་བ་བཞིན་དུ། འཇིག་རྟེན་གྱི་ཕྱོགས་ནས་འབད་དེ་འབད་ས་ཅི་རུང་ཤེས་རིག་གི་ཡོན་ཏན་གྱིས་སློབ་ཕྲུག་རྣམས་ལ་ཕན་འདོགས་ནུས་མཁན་སློབ་གྲྭའི་སློབ་དཔོན་དག་ལའང་ཕྱི་རྒྱལ་གྱི་མིང་ཁོ་ན་མ་ཡིན་པ། རང་ལུགས་ཀྱི་མིང་དགེ་བའི་བཤེས་གཉེན་ཕ་དང་མ་ཞེས་བརྗོད་ན་འཐད་པར་སེམས་པ་ནི་ཞག་འཕྲོས་ཡིན་གསུངསམ་མས་པ། ད་ད་རེས་ནངས་པ་ཏེ་ང་བཅས་ཀྱི་སློབ་གྲྭ་འདི་ཚུ་ནང་པ་སྨོ། ད་ཨ་ནི་སྦེ་འབདཝ་ད་ལུ་ཤེས་རིག་གི་ཡོན་ཏན་སྟོན་མི་སློབ་ཕྲུག་ལས་ག་ཅི་ལོ། ཤེས་རིག་གི་ཡོན་ཏན་སྟོན་མི་སློབ་དཔོན་ལེ་ཤ་ཡོད་ལགས། སློབ་ཕྲུག་འདི་ཚུ་ལུ་སློབ་དཔོན་ཟེར་བ་ཅིན་ཨིན་ཅི་མིན་ཅི་ང་བཅས་ར་ནང་པ་སངས་རྒྱས་པའི་ཆོས་བསྟན་དགོ་པའི་ཁྱབ་པ་མིན་འདུག་པ་ཏེ། འཇིག་རྟེན་གྱི་ཐད་ལས་ཏེ་ང་བཅས་ར་སློབ་དཔོན་ལེ་ཤ་ཡོད། ད་ཨ་ནི་སྦེ་འབདཝ་ད་ལུ་སློབ་གྲྭ་འདི་ཚུ་ནང་པ་ལུ་ཏེ་ད་སློབ་ཕྲུག་འདི་ཚུ་ལུ་ཕན་བཏགས་ཏེ་གི་སྦེ་ཏེ་ད་ཡོན་ཏན་སྟོན་མི་གི་སློབ་དཔོན་འདི་ཚུ་ལུ་ཏེ་ད་ཨིན་ཅི་མིན་ཅི་ཕྱི་རྒྱལ་གྱི་མིང་གི་སྒོ་ལས་སྦེ་ཏེ་ཊི་ཅར་ལོ་དེ་ལས་སར་ལོ་ཟེར་ཏེ་སླབ་སྟེ་མེན་པར་སློབ་དཔོན་ཟེར་སླབ་པ་ཅིན་ང་བཅས་ར་ང་བཅས་ནང་ལུ་འབྲུག་ལུ་མཐོང་སྣང་ག་ཅི་བྱུང་སོང་ནུག་ཟེར་བ་ཅིན་མ་སློབ་དཔོན་ཟེར་སླབ་ཅི་དེ་ལས་ཕྱི་རྒྱལ་གྱི་ཡོན་ཏན་མ་ཤེས་མི་ཅིག། དེ་ལས་སློབ་གྲྭ་ནང་འབད་དེ་འབད་ས་ཅི་རུང་རྫོང་ཁ་སློབ་དཔོན་ཟེར་བ་ཅིན་ད་ཁོ་གནམ་མེད་ས་མེད་ཅིག་ཡོན་ཏན་མེད་མི་ཅིག་སྦེ་རྩིས་ཏེ་འགྱོཝ་མས་པ་ལགས། ཏེ་ང་བཅས་ཀྱི་རྒྱལ་ཁབ་ཆུང་ཀུ་ནང་ལུ་ཁྲོན་པའི་གི་སྦལ་པ་ཟེར་སླབ་དོ་བཟུམ་ངོ་མ་འདི་ཨ་ནི། ཏེ་ད་ང་བཅས་ཀྱི་རྒྱལ་ཁབ་ནང་ལུ་སྐྱོན་ག་ཅི་འདུག། ནང་པའི་གི་ཡོན་ཏན་རང་ལུགས་ཀྱི་ཡོན་ཏན་ཤེས་མི་འདི་མཁས་པ་སྦེ་མི་བརྩི་ལགས། ཕྱི་ལུགས་པའི་ཁ་པོག་པོག་ཅིག་རྐྱབ་ཨིན་མས། ཏེ་བཟོ་རྔམ་སི་སི་སྦེ་བཟོ། ཏེ་ཡུལ་ཅིག་ཧ་ལམ་ཆོས་དང་དེ་ཚུ་ལུ་ཡིད་ཆེས་མེདཔ་སྦེ་འབད་བ་ཅིན་ཏེ་མི་ཡོན་ཏན་ཡོདཔ་སྦེ་བརྩི་ནི་འདི་ང་བཅས་ལུགས་སྲོལ་ཨིན། ཏེ་རང་ལུགས་འདི་བདག་འཛིན་འབད། ཆོས་དང་ཡོན་ཏན་རང་གི་ལུགས་སྲོལ་འདི་ཚུ་བལྟ། བླང་དོར་གྱི་གནས་འདི་ཚུ་གཞན་ལུ་སྟོནམ་ཅིག་འབད་བ་ཅིན་དེ་ལས་དེ་ག་ནི་ཡང་མ་ཤེས་པའི་གི་ད་ཧ་ལམ་ང་ཏེ་ཁོ་རྫོང་ཁ་སློབ་དཔོན་མེན་པ་ཏེ་སྨོ་ཟེར་ཏེ་བློ་སླབ་པའི་སྒང་ལས་ར་ད་ཨ་ནི་བཟུམ་ཚ་སུ་ཅིག་སྦེ་ང་བཅས་ར་བླམ་ཆོསཔ་གི་གོ་ལ་ཅིག་གྱོན་ཏེ་འགྱོ་སྟེ་འབད་ས་ཅིག་རུང་ བླམ་ཆོསཔ་གི་གོ་ལ་གྱོན་མི་ཅིག་དང་ཏེ་རོགས་ཕྱི་གླིང་པའི་ཁ་པག་པོག་རྐྱབ་ག་ཨིན་ཟེར་ཅིག་མེནམ་ཅིག་ཕྱད་པ་ཅིན་བླམ་ཆོསཔ་འདི་ལུ་རྩིས་མི་ག་ཡང་མེད་ལགས། ཨིན་མས། དཔེར་ན་ང་བཅས་གནམ་གྲུ་ཅིག་ནང་འགྱོ་སྟེ་འབད་ས་ཅིག་རུང་འབྲུག་པའི་གི་མི་འདྲན་འདྲ་ཨིན་ཏེ་འབད་ས་ཅིག་རུང་ཏེ་ང་བཅས་ལུ་ཉམས་མྱོང་ཐོབ་ཅི་ལགས། དེ་ལས་ཏེ་འབྲུག་པའི་གི་མི་ཏེ་འདྲན་འདྲ་ཏེ་འབྲུག་པའི་གི་མི་ཅིག་ཕར་དོང་ཁེན་ཅ་གྱོན་མགུ་ཏོ་གི་སྐྱ་འདི་ཚུ་ཡང་སེ་ཏྲེ་མ་ཏྲེ་བཟོ། དེ་ལས་སྡོད་ཏེ་དེའི་གདོང་ཁ་ལུ་ང་བཅས་བླམ་ཆོསཔ་ཅིག་སྡོད་པ་ཅིན་གནམ་གྲུ་ནང་ལཱ་འབད་མི་ཚུ་གིས་ར་ཉེ་རིང་ཕྱེ་ལགས། དེ་ལས་ག་ཅི་སྨོ་ཟེར་བ་ཅིན་ཨ་ནི་གདོང་ཁར་སྡོད་མི་འདི་གིས་ཨིང་ལིཤ་ཁ་པག་པོག་ཅིག་རྐྱབ་པའི་སྒང་ལས་དེ་ལུ་གནམ་མེད་ས་མེད་གུས་ཞབས། དེ་ལས་ཏེ་ཨ་ནི་བླམ་ཆོསཔ་འདི་ཨ་ཙི་ཙི་བཟོ་ཡང་ཨ་ཙི་ཙི་ཏེ་གནམ་མེད་ས་མེད་ཏེ་མི་ས་ཅིག་འབད་བ་ཅིན་དེ་ལུ་གནམ་མེད་ས་མེད་ཡ་མཚན་མ་འབད། ཏེ་དེ་སྦེ་འབད་མི་ང་བཅས་ཀྱིས་དངོས་སུ་མཐོང་ཅི་ལགས། ཏེ་ཨ་ནི་སྦེ་ཏེ་གནམ་གྲུ་ནང་ལཱ་འབད་མི་ང་བཅས་ར་ག་ར་འབྲུག་པ་ཨིན། ཏེ་དེ་ནང་ལུ་མི་འགྱོ་མི་མེན། ང་བཅས་ར་ད་རུང་ཕྱི་གླིངཔ་འདི་མ་པ་ལས་སོ་སོ་མས། ཕྱི་གླིངཔ་ལུ་ཕྱི་གླིང་པའི་ཁ་རྐྱབ་དགོ། ཨིན་མས། ང་བཅས་ཀྱིས་རྫོང་ཁ་རྐྱབ་སྟེ་ཕྱི་གླིང་པ་གིས་མི་གོ་ལགས། དེ་འབདཝ་ད་ང་བཅས་ར་འབྲུག་པའི་གི་མི་འདྲན་འདྲ་ཏེ་ད་ཅིག་སིཊ་གཉིས་འབདཝ་ད་ལུ་སྡོད་ཁྲི་གཉིས་འབདཝ་ད་ལུ་གཅིག་ནང་ལུ་བླམ་ཆོསཔ་ཅིག་སྡོད་དེ་ཤམ་ཐབས་གྱོན་ཏེ། གཅིག་ནང་ལུ་ཏེ་དེ་ནང་ལུ་ཕར་དོམ་ཇིང་པེང་ཅ་ཐེ་ཁོ་ཐེ་ཅིག་རྐྱབ། ལེ་དར་གྱི་ཀོཊ་གང་མེད་གོ་མེད་ཅིག་གྱོན། དེ་ལས་ད་ཨ་ནི་སྦེ་སྡོད་མི་ཅིག་འབད་བ་ཅིན་དེ་ལས་ཨ་ནི་གཉིས་ལུ་གུས་ཞབས་སོ་སོ་ཡོད་ལགས། གནམ་གྲུ་ནང་ལཱ་འབད་མི་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་། དེ་བཟུམ་སྦེ་ག་ཏེ་ར་འགྱོ་རུང་ཡིག་ཚང་ནང་ཕར་འགྱོ་ཤིག་ལགས། ང་བཅས་ཀྱི་བླམ་ཆོསཔ་ཅིག་འགྱོ་བ་ཅིན་ཏེ་མ་མཐོང་ཟེར་བཏབ། དེ་ལས་ཏེ་བློ་ཏེ་ཨ་ནི་ཨིང་ལིཤ་ནང་རྐྱབ། རྫོང་ཁ་གི་ཡི་གུ་སྤྲོད་པ་ཅིན་ང་བཅས་ལྷག་མི་ཚུགས་ཟེར། རྫོང་ཁ་ནང་སླབ་པ་ཅིན་ག་ཅི་སླབ་ཨིན་ན་མི་ཤེས་པས་ཟེར། ད་ཨ་ནི་སྦེ་དེ་ལས་ཆ་མཉམ་ཕྱི་གླིང་པའི་ཁ་ནང་སྦེ་སླབ་དགོ། ཕྱི་གླིང་པའི་ཡི་གུ་ནང་བྲིས་སྤྲོད་དགོ་པས། ཏེ་འབྲུག་རྒྱལ་ཁབ་འདི་ཏེ་ད་ཆོས་ལྡན་གྱི་རྒྱལ་ཁབ་ཨིན། རང་དབང་རང་བཙན་གྱི་རྒྱལ་ཁབ་ཨིན་གསུངས་མས། རང་དབང་རང་བཙན་གྱི་རྒྱལ་ཁབ་ནང་སྡོད་མི་མི་འདི་ཚུ་འབད་བཞག་དེ་སྦེ་སྡོད་པ་ཅིན་རོགས་ཀྱིས་རང་དབང་མེད་པའི་མཐོང་ནི་གི་ཉེན་ཁ་ཡང་འདུག་ལགས། ཁོང་ར་རང་དབང་རང་བཙན་ཟེར་སླབ་སྦེ་ཁོང་ལུ་སྐད་དང་ཡི་གུ་ཟེར་མིན་ནུག། ཆ་མཉམ་ར་ཕྱི་གླིང་པའི་ནང་རོགས་ཀྱི་ཡི་གུ་ནང་སྦེ་ཏེ་བེད་སྤྱོད་བཏང་དགོ། རོགས་མི་མཁས་པ་ཅིག་གིས་བལྟ་བ་ཅིན་ཨ་ནི་སྦེ་མཐོང་ནི་མས་ལགས། ད་ལྟོ་འཛམ་བུ་གླིང་གི་རྒྱལ་ཁབ་འདི་ཚུ་ནང་རུང་རྒྱལ་ཁབ་སྒྲིང་སྒྲིང་སྦེ་སྡོད་མི་འདི་ཚུ་དཔལ་འབྱོར་ཡར་རྒྱས་ཡོད་མི་འདི་ཚུ་རང་ལུ་དང་འདོད་འབད་མི་འདི་ཚུ་ཨིན་ཇི་གི་ཁ་ཟེར་མི་འདི་ཚུ་ཤེས་རུང་སླབ་མི་བཏུབ་པས་ལགས། བར་ན་ཁོ་སྐད་སྒྱུར་བཙུགས་ཏེ་གི་སྦེ་ཨིན་མས། ད་རེས་ང་བཅས་ར་ད་རེས་ནངས་པ་འཛམ་གླིང་རྒྱལ་ཁབ་ལ་ཐིག་གི་སྦུག་ལུ་ལྷོདཔ་མས། ཆ་མཉམ་ར་ CNN, BBC ཨ་ནི་འདི་ཚུ་ནང་ཐོན་ནི་འདུག། ཨ་ནི་འདི་ཚུ་ནང་རུང་རྒྱལ་ཁབ་རང་དབང་ཡོད་པའི་གི་དཔོན་འདི་ཚུ་མི་གཞན་དང་རྒྱལ་ཁབ་གཞན་གྱི་མི་དང་གཅིག་ཁར་མཇལ་འཕྲད་གནངམ་ད་ག་དེ་སྦེ་ཏེ་ཁོང་ཨིང་ལིཤ་མ་ཤེས་པ་མེན་མས། བར་ན་ཁོ་སྐད་སྒྱུར་བཙུགས་ཏེ་གི་སྦེ་རང་གི་ཁ་འདི་གཙོ་བོ་བཏོན་ཏེ་སླབ་སྟེ་གི་སྦེ་བར་ན་སྐད་སྒྱུར་བཙུགས། རང་གི་ཁ་འདི་གཙོ་བོ་བཏོན། ལོ་ཚིག་དེ་ཅིག་ར་རོགས་ཀྱི་ཁ་ནང་སླབ་མ་བཏུབ་ནི་ག་ཅི་སྨོ། རྒྱལ་ཁབ་རང་བཙན་ཡོད་ཡོད་གསུངས་མས། ང་བཅས་རང་དབང་རང་བཙན་ཨིན། ག་ལུ་རེ་དགོ་མེད། ང་བཅས་ལུ་སྐད་ཡོད། ང་བཅས་ལུ་ཡི་གུ་ཡོད། ང་བཅས་ལུ་ལམ་ལུགས་སྲོལ་ཡོད་ཟེར། ཕོ་རྒྱས་དཔའ་བོ་ཟེར་མི་ཨ་ནི་སྦེ་སྟོན་དགོ་ལགས། རྒྱལ་ཁབ་རང་དབང་རང་བཙན་ཡོད་ཟེར་སླབ། རང་གི་ཡི་གུ་ལྷག་མ་ཚུགས། རང་གི་ཁ་མ་ཤེས། ཁ་རྐྱབ་ན་རོགས་ཀྱི་ཁ་རྐྱབ་དགོ་པས། དེ་རྐྱབ་ཟེར་བ་ཅིན་དེ་བལྟ་ས་མ་ཁྱོད། ཡི་གུ་བྲི་ནི་ཡོད་རོགས་ཀྱི་ཡི་གུ་ནང་བྲི་དགོ་པས། ཏེ་རང་དབང་རང་བཙན་གྱིས་ག་དེ་སྦེ་སྟོན་ནི་སྨོ། རང་དབང་རང་བཙན་ཨིན་ཟེར་བ་ཅིན་ཏེ་དེ་ལས་འཆམ་ལེའུ་ཏི་གཅིག་གཉིས་ཅིག་རྐྱབ། ཞབས་ཁྲ་ལེའུ་ཏི་གཅིག་གཉིས་ཅིག་རྐྱབ་རྐྱབ་པ་གིས་རང་དབང་རང་བཙན་དང་འདི་འབད་མི་ཚུགས་ལགས། རང་དབང་རང་བཙན་ཟེར་མི་འདི་རང་གི་སྐད་ཡིག་འདི་ལུ་སྲུང་སྐྱོབ་འབད་དེ་གི་སྦེ་ཨིན་མས། གཟུགས་ཁ་ལུ་གོ་དང་དཀྱི་ར་གྱོནམ་ཙམ་ཅིག་གིས་ང་འབྲུགཔ་ཨིན་ཟེར་སླབ་པས། གཟུགས་ཁ་ལུ་གོ་གྱོན། ཁ་ལས་རོགས་ཀྱི་ཁ་རྐྱབ། ཨིན་མས། གཟུགས་ཁ་ལུ་དཀྱི་ར་གྱོན། ཁ་རོགས་ཀྱི་ཁ་སླབ་དགོ་པ་ཅིན་ཏེ་ད་མི་གཉིས་མས་ཏེ། ནང་ཁོག་ནང་གི་འདི་སོ་སོ་ཅིག། ཕྱི་ཁ་གི་འདི་ང་འབྲུགཔ་ཨིན་ཟེར། ཕྱི་ཁ་ལས་ཀྱི་འདི་ལྕངམ་ཅིག་སྤུ་ར་གིས་སྤུ་མི་འདི་འབྲུགཔ་ཨིན་ཟེར། ནང་ཁོག་ནང་གི་འདི་མནོ་བསམ་བཏང་ཐངས་ཡང་རོགས་ཀྱི་ཁ་སླབ་ཐངས་ཡང་རོགས་ཀྱི། ཐ་ན་གཞན་འདི་ལུ་རང་གི་ཡི་གུ་ར་བྲི་མ་ཤེས་པར་རང་གི་སྐད་ནང་ལུ། ད་གནམ་མེད་ས་མེད་སེམས་སྐྱོ་སི་སི་ཨིན་མས་ལགས། དེ་ཚུ་ནང་ཐོས་པའི་ལྟ་བ་ཅིན། ཏེ་གནམ་མེད་ས་མེད་ཀྱི་ད་ཁོང་ར་ཁོང་ར་དཔའ་འདི་མས། ཨ་ནི་སླབ་མི་འདི་ཚུ་ང་བཅས་རྫོང་ཁ་མི་ཤེས་ཟེར། ང་བཅས་རྫོང་ཁ་ཡི་གུ་ལྷག་མི་ཚུགས་ཟེར། མི་ཤེས་ཟེར་མི་འདི་ཡོན་ཏན་གྱི་གྲས་མེན་ལགས། མི་ཤེས་ཟེར་མི་འདི་ཡོན་ཏན་མེད་པའི་གི་གྲས་ཨིན། ཤེས་ཟེར་མི་འདི་ལུ་ཏེ་ཡོན་ཏན་ཡོད་པའི་རྩིས་ནི། ང་བཅས་འབད་བ་ཅིན་ད་ད་རེས་ནངས་པ་དེ་སྦེ་མེན་མས། རྫོང་ཁ་མི་ཤེས་ཟེར་བ་ཅིན་ཚ་ཡི་མཁས་དྲགས། ཚ་ཡི་རྫོང་ཁ་ཡི་གུ་བྲི་མི་ཤེས་ཟེར་བ་ཅིན་དཔའ་གནམ་མེད་ས་མེད་ཨིན་མས། རྫོང་ཁ་ཡི་གུ་བྲི་ཤེས། རྫོང་ཁ་ཡང་སླབ་ཤེས། ང་བློ་ཨིན་ཅི་མིན་ཅི་རྫོང་ཁ་ནང་སླབ་དགོ་ཟེར་བ་ཅིན་དེ་ཡང་འབད་མི་ཟེར་མི། ཡིག་ཚང་ནང་འགྱོ་རུང་བྱ། གོང་མའི་གི་སྐུ་མདུན་བཅར་རུང་བྱ་ཨིན་མས། ཏེ་བར་ན་ཀོ་ལས་དེ་ལས་ཏེ་མི་འབྲུགཔ་འདྲན་འདྲ་སྦེ་སྡོད་དོ་ནང་ལུ་ད་རེས་ནངས་པ་རྒྱུད་དྲག་མས་ལགས། དེ་ནང་ལུ་ཉི་མའི་འབྲུགཔ། བླ་མའི་འབྲུགཔ། ས་ཡང་འབྲུག་པའི་ས་ཁར། ཁ་འདི་རོགས་ཀྱི་ཁ་རྐྱབ་སྟེ་གི་སྦེ་ཞལ་འཛོམས་དེ་སྦེ་གནང་དགོ་པས། ཡི་གུ་འདི་རོགས་ཀྱི་ཡི་གུ་ནང་བྲི་དགོ་པས། གནམ་མེད་ས་མེད་ཀྱི་བློ་ཁེལ་སི་སི་ཕྱི་གི་རྒྱལ་ཁབ་རང་དབང་རང་བཙན་ཡོད་པའི་གི་རྒྱལ་ཁབ་རུང་ད་རེས་ནངས་པ་སྒྲིང་སྒྲི་སྦེ་སྡོད་མི་མི། དཔེར་ན་ལུ་ཇ་པཱན་ལོ་ཨ་ནི་འདི་ཚུ་ལེ་ཤ་འདུག་པ་ལགས། རྒྱ་ནག་ལོ་ཟེར་ཨ་ནི་ཚུ་གི་འོང་བལྟ་བ་ཅིན་དེ་ལས་ཁམས་ལོག་སི་སི་བློ་ཁེལ་སི་སི། ད་ཨ་ནི་ཅིག་ཐོན་ནི་མས་ལགས། ད་དེ་ཚུ་ཞོར་ཁ་གི་ལོ་རྒྱུས་ཨིན། ད་ཨ་ནི་འབདཝ་ད་ལུ་ད་ང་བཅས་ར་ཕྱི་རྒྱལ་གྱི་ཏེ་མི་ཁོ་ན་ དེ་ལས་མནོ་བསམ་བཏང་མ་དགོ་པར་ང་བཅས་ར་ནང་ལུ་དགེ་བཤེས་ཟེརཝ་ཅིག་ཨིན་ཅི་མིན་ཅི་ཡང་བླམ་ཆོསཔ་ཅིག་ཨིན་མི་དགོ་གསུངས་མས། རང་ལུ་བླང་དོར་གྱི་གནས་སྟོན་རང་ལུ་མ་ཤེསཔ་སྟོན་བྱིན་མི་ཡོན་ཏན་སྟོན་བྱིན་མི་འདི་ཚུ་ལུ་ཏེ་དགེ་བའི་བཤེས་གཉེན་ཕ་དང་འདྲ་དགེ་བའི་བཤེས་གཉེན་མ་དང་འདྲ་ཟེར་ཏེ་མདོ་འདི་ཚུ་ནང་ལུ་དེ་སྦེ་གསུངས་ཏེ་འདུག། ད་ཨ་ནི་སྦེ་འབདཝ་ད་ལུ་ཏེ་དགེ་བཤེས་ཟེར་སླབ་རུང་ཏེ་ཁྱད་པར་མིན་ནུག་མནོཝ་ཅིག་ཏེ་སྐྱབས་རྗེ་རིན་པོ་ཆེ་ཁོ་རའི་གི་ཐུགས་འཆར་ཨིན་པས་ལགས། ཨིན་མས། ད་དེ་བཟུམ་སྦེ་དེ་ནས་བཤེས་གཉེན་དམ་པ་ཁོང་ལྟ་སྐོར་གདན་འདྲེན་ཞུ་མཁན་ཕྱི་ལྟར་རྒྱལ་ཡུམ་ཕུན་ཚོགས་ཆོས་སྒྲོན་མཆོག་ནས་བཀའ་ཤོག་ཕེབས་པ་དེ་ཉིད་ཁོ་ནར་གྲགས་ཀྱང་དོན་དུ་ཕྱག་བཞེས་མཛད་པ་པོ་ནི་རྗེ་བླ་མ་ཡིན་ཏེ། སྔར་ནས་ངེད་རང་ཆོས་གྲོགས་ཁ་ཤས་འཛོམས་སར་གསུང་དོན་ཟེར། ད་སྤྱིར་བཏང་གི་ཏེ་ང་བཅས་ཀྱི་ཏེ་ཧེ་མ་རུ་ཡང་སྒྲུབ་སྡེ་དར་མ་བཙུགས་པའི་སྐབས་ལུ་ཏེ་ད་ཁྲི་ཟུར་རིན་པོ་ཆེ་ཨིན་མས་ལགས། ཏེ་ད་ཁྲི་ཟུར་རིན་པོ་ཆེ་གིས་སྦེ་དེ་ལས་འབད་ཞིནམ་ལས་བརྒྱུད་བསྐུལ་ཏེ་གིས་སྦེ་ཏེ་ཡུམ་ཕུན་ཚོགས་ཆོས་སྒྲོན་ལུ་ཞུ། ཏེ་ཡུམ་ཕུན་ཚོགས་ཆོས་སྒྲོན་གྱིས་སྦེ་བཀའ་བཏང་བཀའ་ཤོག་གནང་སྟེ་གིས་སྦེ་དེ་ལས་ཡར་རྟ་མགོ་གི་དབུ་འཛིན་སྦེ་འབདཝ་ཕེབས་ད་ལུ་ཏེ་ད་ག་ལོ་སྐྱབས་རྗེ་ཞིང་གཤེགས་ཁོ་རའི་གི་ཏེ་རང་རྣམ་བསེ་རུ་དབེན་པའི་ཡོན་ཏན་ལུ་བསྔགས་པ་བསེ་རུའི་གཏམ་ནང་ཡོད་ལགས། དེ་ནས་རང་ལོ་ཞེ་ལྔར་སོན་པའི་སྐབས་རྒྱལ་ཡུམ་ལ་ཕྱི་ཀ་རའི་བཀའ་བཞིན་དུ་ཟེར་ཨིན་མས། དེ་ལས་ཏེ་ཡར་རྟ་མགོ་སྒྲུབ་སྡེ་གི་གདན་སྦེ་བྱོན་ཡི་ཟེར། ད་ཨ་ནི་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ཕྱི་ལྟར་དུ་འབད་བ་ཅིན་ཡུམ་ཕུན་ཚོགས་ཆོས་སྒྲོན་གྱིས་སྦེ་ཏེ་བཀའ་གནང་སྟེ་གིས་སྦེ་ཡར་སྒྲུབ་སྡེ་གི་སློབ་དཔོན་སྦེ་བྱོན་བྱོནམ་སྦེ་ལགས། ཞིང་གཤེགས་དམ་པ་དགེ་འདུན་རིན་ཆེན་ལགས། ཏེ་ནང་ལྟར་དུ་འབད་བ་ཅིན་ཏེ་ཆ་མཉམ་ར་བརྒྱུད་བསྐུལ་འདི་ག་གིས་འབདཝ་སྨོ་ཟེར་བ་ཅིན་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཏེ་གནང་གནངམ་ཨིན་ཟེར་མས་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་ཧེ་མ་ཏེ་ད་ད་རེས་ཁྲི་རབས་70པ་ལ་སོགས་པ་རྟ་མགོ་བཞུགས་པའི་ཁོང་སློབ་མ་འདི་ཚུ་སློབ་མ་གཉིས་གསུམ་ཅིག་འཛོམས་ས་ལུ་ཏེ་ད་ཁྲི་ཟུར་རིན་པོ་ཆེ་གིས་རྗེ་བླ་མ་གིས་ག་དེ་སྦེ་གསུངས་ཡི་ཟེར་བ་ཅིན་ཐོས་བསམ་མོས་པའི་གི་སྒོམ་པ་གཅིག་པུ་དེ་ལས་དང་པོ་པ་ལ་ཕན་ཐོགས་དཀའ་བ་མ་ཟད་ཟེར་མས་པ་ཏེ། ཏེ་ང་བཅས་ལས་དང་པོ་པ་ཅིག་འབད་བ་ཅིན་ཐོས་བསམ་དཔེ་ཆ་ག་ནི་མ་བལྟ་བར་ལས་ཕྲང་ཕྲང་ཏེ་ཡར་སྒོམ་རྐྱབ་ནི་ཨིན་མས། བསྙེན་པ་བཏང་ནི་ཨ་ནི་འདི་ཚུ་གཙོ་བོ་བཏོན་ཏེ་ཡར་སོང་པ་ཅིན་ཏེ་ད་ལས་དང་པོ་པ་འདི་ཚུ་ལུ་འདི་ཏེ་ཕན་ཐོགས་མེད་གསུངས་མས། མ་ཟད་ལྷག་པར་དུ་སངས་རྒྱས་ཀྱི་བསྟན་པ་ཟེར་མི་འདི་ག་དེམ་ཅིག་ལུ་སླབ་སྨོ། ལུང་རྟོགས་གཉིས་ཚང་དགོ་ཟེར། སངས་རྒྱས་ཀྱི་བསྟན་པ་ལུང་རྟོགས་གཉིས་ཚང་དགོ་མི་འདི་ཏེ་སློབ་དཔོན་དབྱིག་གཉེན་གྱིས་ག་དེ་སྦེ་གསུངས་ཡི་ཟེར་བ་ཅིན་ཐུབ་པའི་བསྟན་པ་རྣམ་གཉིས་ཏེ། ལུང་དང་རྟོགས་པའི་བདག་ཉིད་དོ་ཟེར་ཨིན་མས། ལུང་སྡེ་སྣོད་གསུམ་ལུ་འཆད་ཉན། རྟོགས་པ་བསླབ་པ་གསུམ་ལུ་ཉམས་ལེན། ཨ་ནི་ལུང་རྟོགས་གཉིས་འདི་ལུ་ཏེ་ང་བཅས་ར་སངས་རྒྱས་ཀྱི་བསྟན་པ་རིན་པོ་ཆེ་ཟེར། གང་དུ་ལུང་དང་རྟོགས་པའི་གི་ཆོས་ཡོད་པ་ཅིན་དེ་ནང་ལུ་སངས་རྒྱས་ཀྱི་བསྟན་པ་ཡོད་པའི་རྩིས་ལགས། རྫོང་གྲངས་མེད་འབྲུ་མེད་གནམ་མེད་ས་མེད་ལྷ་ཁང་གནམ་མེད་ས་མེད་སྦོམ། ཏེ་ད་ག་ཅི་ལོ་རི་བཟུམ་སྦེ་རྐྱབ་བཞག་རུང་དེ་ནང་ལུ་ཏེ་ལུང་སྡེ་སྣོད་གསུམ་གྱི་འཆད་ཉན་མེད། རྟོགས་པ་བསླབ་པ་གསུམ་གྱི་ཉམས་ལེན་མེད་པ་ཅིན་སངས་རྒྱས་ཀྱི་བསྟན་པ་ཡོད་པའི་མི་ཚད་པ་མ་པ་དོན་དུ་ངོ་མ་འདི་འབད་བ་ཅིན། ད་ལུང་སྡེ་སྣོད་གསུམ་གྱི་འཆད་ཉན་ཟེར་བའི་སྐབས་སུ་ལུ་ལུང་སྡེ་སྣོད་གསུམ་ཆ་མཉམ་ཤེས་མི་འདི་མེན་ལགས། དེ་འབདཝ་ད་ལུ་ཚིགས་བཅད་གཅིག་ཙམ་ཅིག་གི་དོན་ཤེས་ཏེ་འབད་དེ་འབད་ས་ཅིག་རུང་དེ་ལུང་གི་བསྟན་པ་འཛིན་པའི་གི་གང་ཟག་སྦེ་བརྩི་དགོ་ཟེར་རྫ་དཔལ་སྤྲུལ་རིན་པོ་ཆེ་གིས་ཨིན་མས། དེ་དང་ཅོག་ར་འཐདཔ་སྦེ་དེ་སྦེ་གསུངས་ཏེ་འདུག་ལགས། རྟོགས་པའི་གི་ཆོས་བསླབ་པ་གསུམ་ཆ་མཉམ་ར་ཉམས་སུ་ལེན་ཚུགས་མི་མེད་དེ་འབད་དེ་འབད་ས་ཅིག་རུང་སྡིག་པ་སྣ་གཅིག་ཡན་ཆད་སྤང་། དགེ་བ་སྣ་གཅིག་ཡན་ཆད་ཉམས་སུ་ལེན་མི་འདི་ལུ་རྟོགས་པའི་གི་བསྟན་པ་འཛིན་པའི་གང་ཟག་སྦེ་བརྩི་དགོ་ཟེར་དེ་སྦེ་གསུངས་ཏེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ལུང་རྟོགས་གཉིས་མ་ཚང་ཡང་སངས་རྒྱས་ཀྱི་བསྟན་པ་ཡོང་ཐབས་མེད་པས་ཟེར། ལུང་རྟོགས་གཉིས་མ་ཚང་པ་ཅིན་སངས་རྒྱས་ཀྱི་བསྟན་པ་དེ་མེད་གསུངས་མས། སངས་རྒྱས་ཀྱི་བསྟན་པ་འདི་ལུང་དང་རྟོགས་པའི་གི་གཉིས་འདི་ལུ་རག་ལས་པས། ཨ་ནི་སྦེ་འབདཝ་ད་ལུ་ཏེ་ད་སངས་རྒྱས་ཀྱི་བསྟན་པ་ཡོང་ཐབས་མེད་པས། ཐོས་བསམ་འདི་ངེས་པར་དགོ་ཟེར། དང་པ་ར་སྒོམ་མ་རྐྱབ་པའི་ཧེ་མ་ལུ་ཐོས་པ། ཐོས་པ་འདི་སྔོན་དུ་འགྲོ་སྟེ་འབད་བ་ཅིན་ཏེ་ཐོས་པ་ལས་བརྟེན་ཏེ་གིས་སྦེ་ཏེ་སྒོམ་པའི་གི་གནད་ཀ་འདི་ཧ་གོ་དགོ་པ་དེ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ཐོས་བསམ་སྒོམ་གསུམ་ཟེར་མི་འདི་གོ་རིམ་བཞིན་དུ་སྦེ་ཏེ་འགྱོ་ནི་འདི་ཁག་ཆེ་དྲགས་ཨིན་ཟེར། དེ་ལས་བརྟེན་ཏེ་དེ་ཡང་ཕྱི་རྒྱལ་ནས་མཁས་མཆོག་གདན་འདྲེན་ཞུ་དགོས་ན་ཆབ་སྲིད་ཀྱི་ལམ་ལུགས་དང་བསྟུན་ཚེ་སྟབས་བདེ་ཞིག་མིན་འདུག་ཟེར། ཏེ་ད་ཕྱི་རྒྱལ་ལས་རོགས་མར་ཏེ་རྒྱ་ལས་ཡར་ད་མཁས་པ་འདི་ཚུ་གདན་འདྲེན་ཞུ་དགོ་པ་ཅིན་ཏེ་ཆབ་སྲིད་ཀྱི་ལམ་ལུགས་དང་བསྟུན་རྒྱལ་ཁབ་ཀྱི་སྲིད་བྱུས་དང་བསྟུན་ཏེ་གིས་སྦེ་ཏེ་ཕྱི་མི་ནང་འདྲེན་འབད་ནི་འདི་ལཱ་ཁག་ཡོདཔ་ཏེ་སྨོ་ལགས། ད་རེས་ནངས་པ་རང་གི་ཁྱིམ་རྐྱབ་ནི་གི་མི་ཅིག་ལེན་དགོ་སྟེ་འབད་ས་འབད་ས་ཅིག་རུང་ཡིག་ཆ་ག་དེམ་ཅིག་ཚང་དགོ་པས་གཞུང་ལས། གནང་བ་ཕྲང་ཕྲང་མི་ཐོབ་པས་མེན་ན། ད་ཨ་ནི་དང་ཅོག་ར་འཐད་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ད་ཕྱི་ཁ་ལས་མཁས་མཆོག་མཁས་པ་འདི་ཚུ་གདན་འདྲེན་ཞུ་དེ་སྦེ་འབད་དགོ་པ་ཅིན་རོགས་གཞུང་གི་སྲིད་བྱུས་ཀྱི་ལམ་ལུགས་དང་བསྟུན་ཏེ་གིས་སྦེ་སྟབས་བདེ་ཏོག་ཏོ་ཅིག་མིན་འདུག་ཟེར། ད་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་དུ་མནོ་བསམ་བཏང་པ་ཅིན་འབྲུག་རྒྱལ་ཁབ་ནང་འཁོད་ནང་ལུ་ལགས། འབྲུག་ཡུལ་ནང་དུ་ནི་བཤེས་གཉེན་དམ་པ་ཁོང་ལས་ལྷག་པ་ཞིག་སུ་ཡང་མ་མཐོང་ཡང་ཟེར། ད་ང་བཅས་ཀྱི་འབྲུག་རྒྱལ་ཁབ་ནང་འབད་བ་ཅིན་ད་ལྟོ་ཏེ་ད་མཁས་པ་ཏེ་བཤེས་གཉེན་དམ་པ་ཏེ་ད་དགེ་འདུན་རིན་ཆེན་བཟུམ་ལྷགཔ་ཅིག་ཏེ་ག་ཡང་མ་མཐོང་ཟེར། ཧེ་མ་དིལ་མགོ་མཁྱེན་བརྩེ་རིན་པོ་ཆེ་གིས་དེ་སྦེ་ར་གསུངས་མི་ཟེར་མས་པ་ལགས། ཏེ་ད་འབྲུག་པའི་གི་གྲས་ལས་ཏེ་ད་ཁོང་ལྟོ་ཐོབ་མི་འདི་ཏེ་ད་དགེ་བཤེས་བྱ་ཁུ་ཟེར་གསུངས་མས་སྨོ། འབྲུག་པ་སྤུ་གུའི་ནང་ནས་ཏེ་དགེ་བཤེས་བྱ་ཁུ་གཅིག་པུ་ཅིག་ཏེ་ ཏེ་ད་འདུག་ཟེར་གསུང་མི་ལོ་རྒྱུས་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཏེ་ད་ལྟ་ཤེས་མི་གིས་ལྟ་བ་ཅིན་ང་བཅས་ར་མཁས་པ་མཁས་པའི་ནང་ན་མཛེས་ཟེར། བླུན་པོ་མཁས་པ་ཇི་ལྟར་གོ་ཟེར་གསུངས་དོ་བཟུམ་སྦེ་ཨིན། ད་ཨ་ནཱ་ཁོང་གིས་གཟིགསཔ་ད་ལུ་ཏེ་འབྲུག་ཡུལ་དུ་ནི་བཤེས་གཉེན་དམ་པ་ཟེར་བའི་སྐབས་སུ་ལུ་ད་ཧ་གོ་གོ་གོ། བཤེས་གཉེན་དམ་པ་ཟེར་བ་ཅིན་ཏེ་ཞིང་གཤེགས་དགེ་འདུན་རིན་ཆེན་ལུ་གོཝ་ཨིན། ད་ཞིང་གཤེགས་དགེ་འདུན་རིན་ཆེན་ཁོང་ལས་ལྷག་པ་ཅིག་མིན་འདུག་གསུང་ཡང་མ་མཐོང་ཟེར་མས་པ། ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ག་ཡང་མ་གཟིགས་གསུངས་མས། ཁོང་གིས་གང་མཁྱེན་པ་དེ་ཟེར། ད་བཤེས་གཉེན་དགེ་འདུན་རིན་ཆེན་གྱིས་ག་ཤེས་མི་ཡོན་ཏན་འདི་ཁོང་གིས་གང་མཁྱེན་པ་འདི་ཁྱེད་ཀྱིས་ཤེས་པ་ཅིན་ཏེ་དེ་གིས་མ་གཏོགས་ག་ཡང་མེད་ཟེར་ལོག་ཤུལ་ཤུལ་དེ་སྦེ་དེ་སྦེ་ར་གསུངས་མས། སྐྱབས་རྗེ་ཁྲི་ཟུར་རིན་པོ་ཆེ་གིས། ད་ཁྱེད་ཕྲང་ཕྲང་སྒོམ་ཉམས་ལེན་འབད་ཡི་ལོ། རི་ཁྲོད་འགྲིམ་ཡི་ལོ། མཚམས་བཅད་པའི་ལོ་ཟེར་ཏེ་དེ་སྦེ་མ་འབད། དང་པ་དཔེ་ཆ་ཨ་ཙི་སྦྱང་དགོ་ཟེར། སྒོམ་ཟེར་མི་འདི་དེ་སྦེ་ག་ནི་ཡང་མ་ཤེས་པར་ཏེ་ད་ཕྲང་ཕྲང་རྐྱབ་ནི་གི་ཅིག་མེན་ཟེར། ཨིན་མས། ཕྱག་ཆེན་རྫོགས་ཆེན་ཟེར་མི་འདི་ཚུ་དེ་ཚུ་གཞི་ཕར་ལེགས་ཤོམ་སྦེ་ཐོས་བསམ་གྱི་སྒོ་ནས་ཏེ་སྒྲོ་འདོགས་ཆོད་ཞིནམ་ལས་འབད་དགོཔ་ཅིག་ཨིན་ཟེར། དཔེ་ཆ་གནམ་མེད་ས་མེད་མ་ཤེས་པའི་འོག་ལས་ཐ་ན་ཉུང་ཤོས་ར་ང་དང་ཏེ་དགེ་བཤེས་བྱ་ཁུ་བཟུམ་ཅིག་སློབ་དཔོན་དགེ་བཤེས་བཟུམ་ཅིག་ཤེས་དགོ་ཟེར། ཏེ་དེ་སྦེ་ང་བཅས་ཀྱིས་གསུང་ས་གོ་ཡི་ལགས། སྒོམ་རྐྱབ་ཉམས་ལེན་འབད་དགོ་པ་ཅིན་ཉུང་མཐའ་ར་ཏེ་ད་ང་དང་སློབ་དཔོན་དགེ་བཤེས་བཟུམ་ཅིག་ཤེས་དགོ་ཟེར། དཔེ་ཆ་ཏེ་ཁོང་གཉིས་བཟུམ་ཅིག་ཤེས་པ་ཅིན་འདི་ཏེ་ག་ཅི་མི་བཏུབ་པ་ཏེ་ལོ་སྨོ་ལགས། ལྷག་ཡང་ལྷག་པས། ད་ཨ་ནི་སྦེ་འབདཝ་ད་ལུ་ཏེ་ད་འབྲུག་ཡུལ་དུ་ནི་ཏེ་ད་བཤེས་གཉེན་དམ་པ་ཁོང་ལས་ལྷག་པ་ཞིག་སུ་ཡང་མ་མཐོང་ཡང་ཟེར། ད་ཁོང་གིས་ག་མཁྱེན་མི་འདི་ཏེ་ཁྱེད་ཀྱིས་ཤེས་པ་ཅིན་བཏུབ་ར་བཏུབ་ཟེར་ཏེ་དེ་སྦེ་བཀའ་ཁོང་དངོས་སུ་ར་ཏེ་དེ་སྦེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་དེ་སྦེ་བཀའ་གནང་ཡི་ཟེར་མས་ལགས། དེ་དུས་རྗེ་བླ་མས་ལྷོ་ཡུལ་ཆོས་འབྱུང་ཞིག་གསར་རྩོམ་མཛད་འཆར་གྱི་ཟིན་བྲིས་དེབ་ཐེར་ཟེར། ཏེ་དེའི་སྐབས་ལུ་ཏེ་ང་བཅས་ནཱ་ལྷོ་ཡུལ་ཆོས་འབྱུང་ཧེ་མ་ཏེ་ད་འབྲུག་ལུ་ཏེ་ད་ཆོས་འབྱུང་ཡར་ཟེར་རུང་མར་ཟེར་རུང་ཏེ་པཎ་ཆེན་བསྟན་འཛིན་ཆོས་རྒྱལ་གྱིས་མཛད་པའི་ཏེ་ལྷོ་ཡུལ་ཆོས་འབྱུང་འཇམ་མགོན་སྨོན་མཐའི་ཕྲེང་བ་ཟེར་མི་འདི་ད་ལྷོ་ཡུལ་ཆོས་འབྱུང་ཆོས་འབྱུང་གི་འཕྲོ་མཐུད་འཇམ་མགོན་སྨོན་མཐའི་ཕྲེང་བ་ཟེར། འཕྲོ་མཐུད་ཟེར་མི་འདི་ཏེ་ང་བཅས་ར་ཧེ་མ་ཡར་ལས་མར་སྤྱིར་བཏང་གི་ཏེ་ང་བཅས་ར་བཀའ་བརྒྱུད་པའི་གི་ད་འབྲུག་པ་བཀའ་བརྒྱུད་ཀྱི་ཆོས་འབྱུང་འདི་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཏེ་མཛད་དེ་ཡོདཔ་ཏེ་ཨིན་མས། ཏེ་ཡར་ཁོང་ར་ཚུན་ཚོད་ཀྱི་ནང་འཁོད་ནང་ལུ་ད་ཨ་ནཱ་ལས་མར་འབད་ཞིནམ་ལས་ཏེ་དེ་གི་འཕྲོ་བཟུམ་ཅིག་སྦེ་མཐུདཔ་འདི་གིས་སྦེ་ཏེ་མར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ལ་སོགས་པ་གི་ལོ་རྒྱུས་འདི་ཏེ་ལོག་ཤུལ་ཤུལ་ལས་དེ་གི་འཕྲོ་མཐུད་འདི་གིས་སྦེ་ཏེ་ད་པཎ་ཆེན་བསྟན་འཛིན་ཆོས་རྒྱལ་རྗེ་མཁན་ཁྲི་རབས་10པ་ཨིན། ཁོ་ར་འཁྲུངས་ཡུལ་ནང་ཧིང་ལས་ཨིན། ད་ཨ་ནི་ཏེ་ད་ཁོང་གིས་ཏེ་མཛད་མི་འཇམ་མགོན་སྨོན་མཐའི་ཕྲེང་བ་ཟེར་མི་འདི་ཏེ་ད་རྗེ་མཁན་ང་བཅས་ད་ལྟོ་ཁྲི་རབས་70་ལྷོདཔ་མས། གནམ་མེད་ས་མེད་ཅིག་ར་མེད་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ལྷོ་ཡུལ་ཆོས་འབྱུང་འདི་ཡོདཔ་ཅིག་ལས་ཏེ་ང་བཅས་ར་ནང་གི་རྒྱལ་ཁབ་ཀྱི་གནས་ཚུལ་འདི་ཚུ་ཧ་ཤེས་དགོ་པ་ཅིན་རྒྱལ་རབས་དང་ཆོས་འབྱུང་འདི་ཤེས་དགོ་ལགས། རྒྱལ་རབས་དང་ཆོས་འབྱུང་མ་ཤེས་པ་ཅིན་རྒྱལ་ཁབ་ཀྱི་གནས་སྟངས་འདི་ག་དེ་སྦེ་འོང་ཡི་ག། ཡར་རྒྱས་ཀྱི་གོམ་པ་ག་དེ་སྦེ་སྤོ་ཡི་ག། དཔེར་ན་རྒྱལ་རབས་མ་ཤེས་པ་ཅིན་རྒྱལ་རབས་ལས་བརྟེན་ཏེ་ཆབ་སྲིད་ཀྱི་ལོ་རྒྱུས་ཤེས་དགོ་པ། ཆབ་སྲིད་སྲིད་བྱུས་ཀྱི་ལོ་རྒྱུས་འདི་ཚུ་ཧེ་མ་ག་དེ་སྦེ་སྡོད་ནུག་ག། སྲིད་བྱུས་ལོ་100་གི་ཧེ་མ་ག་དེ་སྦེ་སྡོད་ནུག་ག། 200་གི་ཧེ་མ་ག་དེ་སྦེ་སྡོད་ནུག་ག། དེའི་སྐབས་སུ་ལུ་དཔོན་ག་ཟེར་མི་འདི་བྱོན་ཏེ་གི་སྦེ་ཆབ་སྲིད་ལུ་འགྱུར་བ་ག་དེ་སྦེ་བཏང་ནུག་ག། ཡར་རྒྱས་ག་དེ་སྦེ་འབག་འོང་ནུག་ག་མི་ཤེས་ལགས། དེ་དང་ཅོག་ར་འཐདཔ་སྦེ་ང་བཅས་ར་ཆོས་འབྱུང་གི་རིམ་པ་འདི་མ་ཤེས་པ་ཅིན་ང་བཅས་ནཱ་ནང་པ་ཆོས་ལྡན་གྱི་རྒྱལ་ཁབ་ཨིན་ཟེར་སྡོད་པས། དེ་འབདཝ་ད་ལུ་ཆོས་འདི་ག་དེ་སྦེ་དར་དོ་ཨིན་ན། འབྱུང་ཁུངས་འདི་ག་ཏེ་ལས་ཨིན་ན། ག་དེ་སྦེ་དར་ནུག་ག། ནཱ་ལུ་དར་བའི་སྐབས་སུ་ལུ་བླམ་ག་ཟེར་མི་འདི་གིས་སྤེལ་སྤེལཝ་ཨིན་ན། ཨ་ནི་འདི་ཚུ་ཤེས་དགོ་པ། དེ་དང་ཅོག་ར་འཐདཔ་སྦེ་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ཏེ་ཆོས་ཀྱི་དབུ་ཁྲིད་དམ་པ་མ་པ་བླམ་དགེ་བའི་བཤེས་གཉེན་རིན་པོ་ཆེ་ལེ་ཤ་བཞུགས་ཏེ་ཡོད། ཨིན་རུང་ང་བཅས་ར་ཆབ་སྲིད་ཀྱི་གཞུང་འབྲེལ་གྱི་ཐོག་ལས་འབད་བའི་སྐབས་སུ་ལུ་ཏེ་ཆོས་ཀྱི་དབུ་ཁྲིད་འདི་སྐྱབས་རྗེ་རྗེ་མཁན་རིམ་བྱོན་འདི་ཚུ་སྦེ་བརྩིཝ་ཨིན་པས། རྗེ་མཁན་རིམ་བྱོན་འདི་ཚུ་གི་རྟོགས་བརྗོད་འདི་ཚུ་གི་ཞོར་ཁ་ལུ་ཏེ་ང་བཅས་རའི་བསྟན་པའི་གི་གནས་སྟངས་འདི་ཧ་གོ་འགྱོ་ཡི་ལགས། ངས་བླམ་མཁན་ཨ་ནི་གི་སྐབས་ལུ་ཏེ་ད་གྲྭ་ཚང་གི་གནས་སྟངས་ཨ་ནི་སྦེ་བྱུང་ནུག། བཤད་གྲྭ་ཨ་ནི་སྦེ་བཙུགས་ནུག། སྒྲུབ་གྲྭ་ཨ་ནི་སྦེ་བཙུགས་ནུག་ཟེར་མི་གི་ལོ་རྒྱུས་འདི་ཚུ་ཆ་མཉམ་ར་བསྟན་པའི་གི་གནས་སྟངས་བསྟན་པའི་གི་འཕོ་འགྱུར་ཡར་རྒྱས་ག་དེ་སྦེ་འགྱོ་ཡི་ག། ག་དེ་སྦེ་ཉམས་ཆག་ཞུགས་ནུག་ག་འདི་ཆ་མཉམ་དེ་ལས་བརྟེན་ཏེ་ཧ་གོ་དགོ། ད་ཨ་ནི་མེད་ཐབས་མེད་པ་ཅིག་ལུ་དགོངས་ཏེ་གི་སྦེ་དང་པ་ར་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཏེ་ལྷོ་ཡུལ་ཆོས་འབྱུང་ད་འཇམ་མགོན་སྨོན་མཐའི་ཕྲེང་བ་ནང་ལས་ཏེ་གནམ་མེད་ས་མེད་མང་ཤོས་མ་ཚུད་པར་ཡོདཔ་ཏེ་ལོག་ཤུལ་ཤུལ་གྱི་ལོ་རྒྱུས་འདི་ཚུ། ད་ཨ་ནི་བརྩམ་དགོ་པས་ཟེར་ཟིན་བྲིས་ཅིག་གནང་ཡི་ཟེར་མས་པ། ཧེ་མ་ར་རྟ་མགོ་ལུ་ཟིན་བྲིས་འདི་གནང་བཞུགས་བཞུགས་པ་ར་ཕར་སྤ་རོ་ཀུན་དགའ་ཆོས་གླིང་ལུ་ཏེ་བཤེས་གཉེན་དམ་པ་ཏེ་ཞིང་གཤེགས་དགེ་འདུན་རིན་ཆེན་གྱིས་ཏེ་ང་བཅས་ར་ལྷོ་ཡུལ་ཆོས་འབྱུང་